འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོག་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འབད་མི་གི་དངུལ་འཛིན་འདི་ད་རེས་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལའི་ལགས་ཀྱིས་དངུལ་རྩིས་བློན་པོ་ལས་ཀྱི་རྡོ་རྗེ་ལུ་རྩིས་ཕུལ་ཡོདཔ་ཨིན། མ་དངུལ་འདི་རྩིཝ་ད་ད་ལྟོ་ཚུན་ཚོད་དཔལ་འབྱོར་ལྷན་ཐབས་ལས་རིམ་ལུ་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ཐོབ་ནུག། དངུལ་འཛིན་རྩིས་ཕུལ་བའི་གི་ལས་རིམ་འདི་ནང་ལུ་སོ་ནམ་དང་སྒོ་ནོར་བློན་པོ་དང་གཞུང་གི་ཆེ་མཐོ་གི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་གནང་ནུག། དངུལ་རྩིས་བློན་པོ་གིས་དཔལ་འབྱོར་ལྷན་ཐབས་ལས་རིམ་གྱི་ལས་འགུལ་ཚུ་དང་གཞན་མི་གོང་འཕེལ་གྱི་ལས་རིམ་ཚུ་ཡུན་བརྟན་སྦེ་བཞག་ནིའི་དོན་ལུ་མ་དངུལ་འདི་ཁག་ཆེཝ་ལས་རྒྱ་གར་གཞུང་ལུ་མ་དངུལ་འདི་དུས་ཚོད་ཁར་གནང་མི་ལུ་དགའ་ཚོར་ཡོད་ཟེར་གསུངས་ཡི། མ་དངུལ་ཤོག་ཐེངས་གཉིས་པ་ཚུན་ཚོད་ལུ་དངུལ་ཀྲམ་ཐེར་འབུམ་ལྔ་ཐོབ་ཡོད་མི་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་900 དེ་ཅིག་ཆ་འཇོག་འབད་དེ་ཡོད་མི་དཔལ་འབྱོར་ལྷན་ཐབས་ལས་རིམ་གྱི་ལཱ་ཚུ་འགོ་འདྲེན་འཐབ་ནིའི་དོན་ལུ་བགོ་བཀྲམ་འབད་ནུག། དེ་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ 100 འདི་འབྲུག་གོང་འཕེལ་དངུལ་ཁང་བརྒྱུད་དེ་སྦེ་སྐྱེད་ཉུང་བའི་སྐྱིན་འགྲུལ་སྦེ་བྱིན་དོ་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་བརྩམས་གནང་མི་ཀི་དེབ་དང་པ་ Enlightened Leadership: Inside Bhutan's Inspiring Transition from Monarchy to Democracy ཟེར་མི་དེ་ད་རེས་སིང་ག་པོར་དང་མ་ལེ་ཤི་ཡ་ལུ་སྦེ་གསར་བཏོན་འབད་ནུག། ཏེ་བློན་ཆེན་གྱི་ཀི་དེབ་དེ་ནད་ཡམས་ཀོ་བིཌ་19་ཐོན་སྡོད་པའི་ནམ་དུས་བརྩམས་ཡོདཔ་ད་དེ་ནང་ལུ་འབྲུག་གི་གཞུང་སྐྱོང་དང་དབུ་ཁྲིདཔ་དེ་ལས་རྒྱལ་ཡོངས་ངོ་རྟགས་ཚུ་གི་སྐོར་ལས་བྲིས་གནང་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ཀི་དེབ་འདི་ནང་ལུ་འབྲུག་རྒྱལ་ཁབ་དང་ང་བཅས་རའི་གི་ངོ་རྟགས་དང་བརྩི་མཐོང་ཚུ་ཉམས་མ་བཅུག་པར་རྒྱལ་བརྒྱུད་ཀྱི་རིང་ལུགས་ལས་དམངས་གཙོ་གི་རིང་ལུགས་སྒྲིང་སྒྲི་ཅིག་ལུ་འགྱུར་ཡོད་མི་དང་ང་བཅས་རའི་དབུ་ཁྲིདཔ་ཚུ་གིས་མི་སེར་གྱི་ཞི་བདེ་དང་དགའ་སྐྱིད་ཕན་བདེ་ཚུ་གི་ཐུགས་བཞེད་གནང་སྟེ་གིས་སྦེ་ཕྱག་ལཱ་མཛད་མི་ཚུ་བཀོད་དེ་ཡོད་ཟེར་མས། ཀི་དེབ་འདི་ Penguin Random House Southeast Asia ཟེར་མི་གིས་པར་སྐྲུན་འབད་ཡོདཔ་ད་བློན་ཆེན་གྱིས་གསུངས་མི་ནང་ཀི་དེབ་འདི་ཡོངས་འབྲེལ་ཨེ་མ་ཛོན་ནང་ལས་ཨི་བུཀ་སྦེ་ཡང་ཐོབ་ཚུགས་ཟེར་མས། ཏེ་འབྲུག་ལུ་ཀི་དེབ་འདི་ཤུལ་མའི་གི་ཟླཝ་ནང་གསར་བཏོན་གནང་ནིའི་ལས་རིམ་འདུག། And the courage to adapt in the face of change. གཞུང་གི་དབང་འདུས་ཕོ་བྲང་རོལ་པའི་ས་རྒེད་འོག་བྱ་ཕུག་སྤྱི་འོག་ནང་ལུ་ལྕགས་ཀྱི་དྲ་མིག་གི་རོགས་དགོ་ཡོདཔ་ལས་དུས་ཅི་ལས་སྤྱི་འོག་འདི་ནང་བྱ་ཚུ་རི་དྭགས་སེམས་ཅན་ཚུ་གི་ཁ་ལུ་མ་ཤོར་བར་སྡོད་ཚུགས་ནི་མས། ཏེ་ད་ལྟོ་ཚུན་ཚོད་མི་སེར་ཚུ་ཉིན་ནུབ་མེད་པར་བྱ་བྱི་ཚུ་སེམས་ཅན་ཚུ་ལས་སྲུང་དགོཔ་ཐོན་ཡོདཔ་མ་ཚད་མི་ལ་ལུ་ཅིག་སེམས་ཅན་གྱི་གནོདཔ་བཀལ་མི་ལུ་བརྟེན་ཏེ་བྱ་ལཱ་འབད་ནི་ཡང་བཀོ་བཞག་ནུག། ཨིན་རུང་ལྕགས་ཀྱི་དྲ་མིག་གི་རོགས་འདི་གིས་སྦེ་ད་ལས་ཕར་ལོ་ཐོག་གི་ཐོན་ཤུགས་ཡར་དྲག་བཏང་ནི་དང་བཟའ་འཐུང་རང་མགོ་རང་འདྲོངས་བཟོ་ནི་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། བྱ་ཕུག་སྤྱི་འོག་འདི་ནགས་ཚལ་གྱིས་མཐའ་བསྐོར་ཏེ་ཡོདཔ་ལས་ལོ་ཨ་རྟག་ར་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གཞན་མི་ས་གནས་ཚུ་ནང་བཟུམ་སྦེ་སོ་ནམ་གྱི་ལཱ་ཚུ་རྒྱ་ཆེཝ་སྦེ་འབད་མ་ཚུགས་པར་འདུག། ད་རུང་ཁོང་མི་སེར་ཚུ་གིས་བྱ་ལཱ་ཟེར་རུང་ཁོང་ར་བཟའ་ནི་ལངམ་ཅིག་དང་འཚོ་བ་སྐྱོང་ནིའི་དོན་ལུ་མང་ཤོས་ཅིག་སོ་ནམ་གྱི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལྕངམ་ཚུ་མང་ཤོས་ཅིག་ཀ་ཤ་དང་རི་ཕག་ཚུ་གིས་གནོདཔ་བཀལ་དོ་ཡོདཔ་ལས་ སྦྱ་ཤིང་ཚུ་ལྕངམ་བཙུགས་ཏེ་མ་བཏུ་ཚུན་ཚོད་སྲུང་དགོཔ་ཐོནམ་མས་ཟེར་བཤད་ཅི། ཨིན་རུང་གཞུང་གིས་སྤྱི་འོག་འདི་ནང་དངུལ་ཀྲམ་ས་ཡ་11ལྷགཔ་ཅིག་འགྲོ་སོང་བཏང་སྟེ་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་དགོཔ་མི་ཐོན་ནི་ཨིན་མས། དེ་དང་གཅིག་ཁར་ད་རེས་ར་བ་བསྒོར་ནི་གི་ལཱ་བརྒྱ་ཆ་50དེ་ཅིག་མཇུག་བསྡུ་སྟེ་ཡོདཔ་ལས་མི་ཚུ་བྱ་ལ་འདི་བཙོང་ནི་གི་དོན་ལུ་ཡང་ལཱ་འབད་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཏེ་ད་མར་ཨ་རིག་བར་ས་ནང་ཕར་ཉལ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ལོ་ཐོག་འདི་ཚུ་སེམས་ཅན་གྱི་ཁ་ལས་རྩ་དང་སྤུ་ལས་མི་ཐོབ་པས་ལགས། ད་གཞུང་གིས་ཏེ་ང་བཅས་ལུ་ཏེ་ཨ་ནེམ་ཅིག་ཏེ་སྐྱིད་སྡུག་གཟིགས་ཏེ་སྦེ་གནངམ་ད་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། འདི་ནང་ཏེ་ཉིད་ལས་ཏེ་ད་ང་བཅས་ར་ཏེ་ཧེ་མ་ལས་ཏེ་ད་ཞིང་སྤང་བཞག་མི་ཚུ་ཡང་ཏེ་སྤང་མ་བཞག་པར་ཏེ་ད་ག་ར་གིས་ཏེ་ད་ཟ་ནི་གི་ཏེ་ལོ་རྒྱུས་སླབ་དེས་ལགས། ག་མ་རྐྱབ་ལགས། ག་ར་ཅིག་ར་འོ་མི་བྱ་ལ་འགོ་བཙུགས་ལགས། བ་རྐྱབ་ཐག་རིང་ས་པུ་ར་སྤང་ཨིན་ལགས། ཕོབ་སོང་མི་ཚུགས་པས་ཟེར། ད་ལྟོ་ཚུན་ཚོད་འདི་ལྕང་ལ་གླང་དོ་གསུམ་བཞི་ཨམ་ཅོག་རྐྱབ་ནི་མེད་ལགས། སྦོ་ལོ་སྦོ་ལོ་སྦེ་རང་གི་ཐག་རིང་ས་ཚུ་སྤང་བཞག་ན་སྦོ་ལོ་རུ་ཤིང་ལེན་འབད་འབདཝ་ཨིན་ལགས། སང་ཕོད་ལས་ཨ་ཙི་ཐེབས་རྐྱབ་ནི་གི་མནོ་ས་ཡོད་ལགས། ཕོབ་སོང་མི་དགོ་པར་དགའ་ཡི་ལགས། ཏེ་ལྕགས་ཀྱི་དྲ་མིག་ཚུ་གཞུང་གིས་རྒྱབ་སྐྱོར་འབད་དོ་ཡོད་རུང་ལཱ་ཚུ་གཡུས་ཁའི་མི་ཚུ་གིས་འབད་དོ་ཡོདཔ་སྦེ་བཤད་ཅི། བརྒྱ་ཆ་ལས་50འབད་བ་ཅིན་བརྒྱ་ཆ་ལས་50འདི་རི་བརྒྱ་ཆ་ལས་50རང་འདུག། བརྒྱ་ཆ་ལས་50འདི་རི་དྭགས་སེམས་ཅན་ཁར་ཤོར་ཏེ་ཡོད་ཟེར་ཞུ་དོ་ལགས། ཏེ་ཨ་ནི་སྦེ་ད་གཞུང་གིས་རོགས་ད་ཨ་ནི་ལྕགས་ཀྱི་རོགས་ཚུ་གནང་འབད་ཞིནམ་ལས་ད་ང་བཅས་ལཱ་ཡོདཔ་ཅིག་བརྒྱ་ཆ་ལས་90འབད་བ་ཅིན་བརྒྱ་ཆ་ལས་60དེ་ཅིག་ང་བཅས་མཇུག་བསྡུ་སྟེ་ཡོད་ཟེར་ཞུ་དོ་ལགས། ད་ང་གིས་ད་རེས་ཚུན་ཚོད་འབད་བ་ཅིན་ཡོདཔ་ཅིག་གླང་དོ་བཞི་དེ་ཅིག་འབད་དོ་ཟེར་ཞུ་དོ་ལགས། ད་ནཱ་ལས་ཕར་འབད་བ་ཅིན་གླང་དོ་དྲུག་དེ་ཅིག་འབད་ནི་མནོ་ས་ཡོད་ཟེར། ད་གཞུང་གིས་ང་བཅས་ལུ་སྐྱིད་སྡུག་ཨ་ནི་སྦེ་གནང་ནི་འདི་གིས་ཏེ་ད་ང་བཅས་མི་སེར་གྱིས་ཏེ་ད་ཏེ་ས་ཡང་ཨ་རྟག་དང་མ་འདྲཝ་ཅིག་སྦེ་ར་ལང་ད་རེས་ལཱ་འདི་དེ་སྦེ་ར་འབད་དོ་ལགས། ཏེ་ད་གྲུབ་འབྲས་འདི་ད་བརྒྱ་ཆ་ལས་བརྒྱ་ཆ་ར་བྱུང་ཟེར་མནོ་སྦེ་སྦེ་ཏེ་ད་གཡུས་ཁར་སྡོད་རུང་བང་ཆགས་པས་ཟེར། ཏེ་ཞིང་སྤང་བཞག་བཞགཔ་ཚུ་ཏེ་ལོག་སྟེ་གིས་འབད་ཟ་ནི་གི་ཏེ་རེ་བ་གནམ་མེད་ས་མེད་སྐྱེས་སྦེ་སྦེ་ཏེ་ད་ང་བཅས་མི་སེར་འདི་ཏེ་བློ་གནམ་མེད་ས་མེད་བདེ་དོ་ཟེར་ཞུ་ནི་སྦེ་ཨིན་ལགས། ལྕགས་ཀྱི་ར་བ་བསྒོར་ནིའི་ལཱ་འདི་ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་ཡོདཔ་ད་ལཱ་ཚུ་དུས་ཅི་སྤྱི་ཟླ་5པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་ཀི་ལོ་མི་ཊར་8.5ལྷགཔ་ཅིག་ཡོད་མི་ལྕགས་ཀྱི་ར་བ་འདི་གིས་བྱ་ཕོ་སྤྱི་འོག་ནང་གི་ས་ཆ་ཨེ་ཀར་121ལྷགཔ་ཅིག་ཁྱབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཕོ་མོ་འདྲ་མཉམ་གྱི་དོན་ལུ་བརྩོན་ཤུགས་བསྐྱེདཔ་བསྐྱེད་ས་ཡོད་རུང་ལས་མི་ཐད་ཁར་ཕོ་སྐྱེས་ཚུ་ར་ཁྱབ་ཆེ་སུ་ཡོདཔ་ཨིན་མས། ཏེ་བཟོ་གྲྭ་གྲངས་རྩིས་2021ཅན་མ་དང་འཁྲིལཝ་ད་ལས་མི་བརྒྱ་ཆ་56ཕོ་སྐྱེས་ཚུ་གིས་འབད་དོ་ཡོདཔ་ད་ཨམ་སྲུ་ཚུ་གིས་བརྒྱ་ཆ་44འབད་དོ་ཡོདཔ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་ཕོ་མོ་འདྲ་མཉམ་མེད་མི་ལུ་བརྟེན་ཏེ་ལག་ཆ་བཏོན་ནི་དང་དཔལ་འབྱོར་གོང་འཕེལ་ལུ་ཐོ་ཕོག་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་གཞུང་གཡོགཔ་བརྒྱ་ཆ་38རྐྱངམ་ཅིག་ཨམ་སྲུ་ཚུ་ཡོདཔ་ད་ཆ་ཆེ་སུ་ཅིག་ཕོ་སྐྱེས་ཚུ་ཨིན་པའི་ནང་ལས་འགོ་ཁྲིདཔ་དང་དངུལ་ཕོགས་མཐོ་སུ་སྦེ་ཐོབ་མི་དེ་ལས་གོ་གནས་འཆང་མི་མང་སུ་ཅིག་ཕོ་སྐྱེས་ཚུ་འདུག་ཟེར་ཨིན་མས། ཏེ་སྒེར་སྡེ་ནང་ཨམ་སྲུ་གི་གྲལ་ཁར་གཏོགས་ནི་འདི་བརྒྱ་ཆ་48ཨིན་མས། སྙན་ཞུ་ནང་འཕྲུལ་རིག་དང་བཟོ་སྐྲུན་དེ་ལས་བཟོ་རིག་གི་ལཱ་ཚུ་ནང་ཨམ་སྲུའི་གྱངས་ཁ་འདི་ཉུང་ར་ཉུང་པས་ཟེར་བཀོད་ནུག། གྲོང་གསེབ་ས་གནས་ཚུ་ནང་སོ་ནམ་གྱི་ལཱ་ནང་ལས་མིའི་བརྒྱ་ཆ་72ཨམ་སྲུ་ཚུ་གིས་འབད་དོ་ཡོད་རུང་ཁོང་གི་ལཱ་ཚུ་དཔལ་འབྱོར་ལུ་ཁེ་ཕན་གནམ་མེད་ས་མེད་ཅིག་མེདཔ་སྦེ་བརྩིཝ་ཨིན་མས། སྙན་ཞུ་འདི་ནང་ལུགས་སྲོལ་ཨིན་ཟེར་བརྩི་མི་ལག་ཤེས་སྦྱོང་བརྡར་ནང་གོ་སྐབས་ཚད་གཅིག་ལས་བརྒལ་མ་ཐོབ་མི་དེ་ལས་འགོ་ཁྲིད་པའི་གོ་གནས་ནང་ཨམ་སྲུ་གང་མེདཔ་ལས་ཨམ་སྲུ་ཚུ་གི་གྲལ་ཁར་གཏོགས་ནི་ལས་བཀག་རྐྱབ་མས་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཨམ་སྲུའི་ཧོངས་ལས་ངོ་ཚབ་མང་སུ་སྦེ་ཡོད་མི་བཟོ་གྲྭ་ཚུ་གིས་ལག་ཆ་ལེགས་ཤོམ་སྦེ་བཏོནམ་མས་ཟེར་ཨིན་མས། ཨིན་རུང་ལམ་ལུགས་ར་བསྒྱུར་བཅོས་མ་འབད་བ་ཅིན་འབྲུག་ལུ་མི་སྟོབས་ཀྱི་ཐོན་ཤུགས་འདི་གཡོག་མ་བཀོལ་བར་ར་ལུས་ནི་མས་ཟེར་བཀོད་ནུག། ཏེ་གཞུང་གི་ཁ་ཐུག་ལས་འཕྲུལ་རིག་དང་བཟོ་རིག་གི་ལས་དོན་ཚུ་ནང་ཨམ་སྲུ་མང་སུ་སྦེ་གྲལ་ཁར་གཏོགས་བཅུག་ནིའི་རྩིས་རྐྱབ་སྟེ་རྒྱལ་ཡོངས་ལས་མིའི་སྲིད་བྱུས་2013ཅན་མ་བཟུམ་མའི་ལས་རིམ་ཚུ་བརྩམས་ཏེ་ཕོ་མོའི་བར་ན་ཁྱད་པར་མེདཔ་སྦེ་བཟོ་དོ་ཟེར་ཨིན་མས། སྙན་ཞུ་ནང་སྒེར་གྱི་ལས་སྡེ་ལ་ལུ་ཅིག་གིས་གཡོག་ནང་ཕོ་དང་མོ་འདྲན་འདྲ་སྦེ་བཙུགས་ནི་དང་ལཱ་གི་སྲིད་བྱུས་གུ་ཡངས་ཏོག་ཏོ་བཟོ་ནི་གི་དཔའ་བཅམ་སྟེ་འདུག་ཟེར་ཨིན་མས། གནད་དོན་འདི་གི་ཐད་ཁར་ལག་ཆ་ཚུ་བཏོན་དོ་ཡོད་རུང་སྙན་ཞུ་དང་འཁྲིལཝ་ད་ད་རུང་ར་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་འཕྲོ་མཐུད་དེ་སྦེ་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་གསན་ཚུགས། ནངས་པ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་གི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་བ་ཅིན་ནངས་པ་རང་ཟླ་12པའི་22གཟའ་ཕུར་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ཕྱྭ་འགུགས་གཡང་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་ལོ་ན་ཕོགཔ་ལས་དེ་གི་སྒྲིབ་བཅོས་གཟིགས་གནང་ཟེར་ཨིན་པས། དེ་དང་གཅིག་ཁར་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཚུ་ཡང་མི་བཏུབ་པས། ཏེ་ནངས་པ་གཟའ་ཕུར་བུ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཉེ་རིགས་3་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཨ་ལུ་གསར་སྐྱེས་ཕྱི་སྟོན་ཕྱི་ཁར་བཏོན་ནི་དང་སྐྱེ་སྟོན་བརྩི་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་གནང་། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་2པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་2པའི་སྤྱི་ཚེས་19ལས་སྤྱི་ཟླ་3པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་17862317དང་17234592ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་དེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་འཇའ་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་འཇའ་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་འཇའ་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བརྟག་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་བ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་བརྡ་ཚུ་ལེན་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214དང་ཡང་ན་ཉོག་བཤད་ཚུ་www.ccaa.gov.bt གི་ནང་ལུ་བཏང་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལེགས་ཡོད་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་2པའི་སྤྱི་ཚེས་20དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་ཁལ་གཅིག་ལྔ་ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་པོའི་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གི་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གི་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གི་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གི་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གི་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་ཏེ་གི་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གི་སྦེ་འབད་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུང་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་ད་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་སྦྱིན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གི་འགོ་བཙུགས་བཙུགསཔ་ཨིན་ན་དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། སྟོང་ཕྲག་22་བསྐྱིས་སྦེ་ནུམོ་ལས་བསྐྱིས་ཏེ་གི་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་སྟོང་ཕྲག་22་འགོ་བཙུགསཔ་ད་ལུ་ལགས། ད་སྟོང་ཕྲག་10་འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱི་ལགས། སྟོང་ཕྲག་10་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེ་ཤོ་ཟེར་མི་ཅིག་འདུག་པ་ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་ཟུ་ཀི་ཟེར་སྨོ་ཤིག་ལགས། ལགས། དེ་ལས་ཅན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གི་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གི་སྟོང་ཕྲག་10་འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་ཝའི་ཨ་ནི་སྟོང་ཕྲག་10་འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་སྟོང་ཕྲག་10་འདི་ལས་སྟོང་ཕྲག་12་ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གི་ཁྱིམ་ནང་འོང་བཏང་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱིད་མ་བྱེད་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གི་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས། ད་མར་ ཨིན་དེ་ལས་འགྱོ་བྱེ་སྒང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་བྱེ་སྒང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་ཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་དེ་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་ཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800་ཨིན་ན་2000་ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་10000་གིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལུ་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། གསར་བརྗེ་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་འཐབ་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་འཐབ་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོར་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་དེས་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་དེ་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་འབད་དགོ་པས་ཟེར་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་ཏེ་སིལ་སྙན་དང་བེ་རི་བཏོན་འབག་འབག་ཨིན་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་སྦེ་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི། ལགས་སོ། ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་གཉིས་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་བྱེ་སྒང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འདྲཝ་ཅིག་འབད་བ་ཅིན་རང་སོ་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རུང་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ད་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གི་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གི་སྦེ་ད་རིས་འབད་བ་ཅིན་ལོ་དྲུག་དེ་ཅིག་སོང་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གི་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡ་གི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱི་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གི་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཞུ་དོ་ལགས། ད་རོགས་ཀྱིས་ཀོན་སི་ཊ꯭ރག་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ད་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཞུ་དོ། ལགས། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནཱ་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གི་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱི་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལཱ་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུང་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མེད། ད་ང་བཅས་ལཱ་འབད་མི་ཟེར་མེད་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ད་ཏིག་ཏིག་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་རྒྱ་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་། ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག། ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་དེ་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དམ་ཟེརཝ་ད་ལུ་ ང་བཅས་བ་ཇེཊ་ཀྱི་དགོ་པས་ལགས། ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་མའི་ཕྱག་ལས་གནང་ཚུགས་པ་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས་ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ད་ཨ་ནཱ་ལུ་ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་རང་ད་ང་བཅས་ཀྱི་སྐུ་འདི་ཨིན་ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལུ་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཨིན་ཟེར། ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ལས་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གི་ད་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་དེ་ནང་ལུ་འབད་ཚུགས་པའི་གི་དེ་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་སྐུ་འདི་དང་རྡོ་སྐུ་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ལས་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ལས་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེད་པའི་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅིསི་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅིསི་བཟུམ་ཅིག་འབད་བ་ཅིན་གཞན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁ་མེད་ལགས་རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉི་མ་མངམ་དགོ། དེ་སྒང་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མི་ཤིང་གིས་བཟོ་འབད་འབད་ནི་འདི་གིས་མོར་གྱིས་བཟོ་བཏང་བའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ལས་ཚུར་ད་ཨ་ནི་ཕབ་ཞིནམ་ལས་དེ་ལས་ང་བཅས་གཉིས་ཀྱིས་ད་སྐུ་རེ་རེ་ལུ་ སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབདཝ་འདི་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས། ཚོང་ཁང་འདི་ཨ་ནཱ་ལས་ད་མི་སྡེ་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རེས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ཏེ་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་བོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་བོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། འདི་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་འཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོ་སི་ཀྲི་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོ་སི་ཀྲི་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངས་མི་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གི་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་ཞུ་ཅི་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་བྱོན་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱི་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལཱ་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གི་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏོ་ལོབ་རྐྱབ་དགོཔ་ཏེ་མི་35དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་གྱི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གི་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱི་གཙོ་བོ་ར་ང་བཅས་ཀྱི་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱི་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་ང་བཅས་ཀྱིས་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱིས་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱིས་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིན་ན་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐོན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཞུ་དོ། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ལ་ལུ་ཚུ་གིས་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གིས་མཔ་དང་ཨམ་ཆི་མཔ་དང་ཨམ་སྲུ་འདི་ཁ་འབྱལ་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་སྦེ་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་ཟ་དགོ་པས་སྡོད་དགོ་པས་ཟེར་མེན་པར་ཞིན་ན་སྦེ་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ཨ་ནི་སྦེ་ལྟ་ནི་མེན་པར་ཞིན་ན་སྦེ་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཏེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་ནཱ་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་ཏེ་ནཱ་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་མཛད་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གི་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་2པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་2པའི་སྤྱི་ཚེས་19ལས་སྤྱི་ཟླ་3པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་17862317དང་17234592ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་གསོ་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་སྦྱར་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་སྦྱར་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་སྦྱར་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བརྟག་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་པ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་བརྡ་ཚུ་ལེན་བཞག་དགོ་ཟེར་ཨིན་མས། གལ་ཏེ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214དང་ཡང་ན་ཉོག་བཤད་ཚུ་www.ccaa.gov.bt གི་ནང་ལུ་བཏང་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD water treatment plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་གཉིས་པའི་སྤྱི་ཚེས་21དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་གསུམ་པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་པོའི་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL་ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་གཉིས་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་གཉིས་པའི་སྤྱི་ཚེས་19ལས་སྤྱི་ཟླ་གསུམ་པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt་དེ་ལས་17862317དང་17234592ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀིལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་འཇའ་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་འཇའ་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་འཇའ་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བརྟག་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་བ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་བརྡ་ཚུ་ལེན་བཞག་དགོ་ཟེར་ཨིན་མས། གལ་ཏེ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214དང་ཡང་ན་ཉོག་བཤད་ཚུ་www.ccaa.gov.bt གི་ནང་ལུ་བཏང་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་གཉིས་པའི་སྤྱི་ཚེས་21དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་གསུམ་པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་པོའི་མཆོད་རྟེན་སྙིང་པོ་དགོན་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོ་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འབད་མི་གི་དངུལ་འཛིན་དེ་ད་རིས་རྩིས་སྤྲོད་ནུག། བཟོ་གྲྭ་གྲངས་ཚད་2024ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལས་མི་བརྒྱ་ཆ་56ཕོ་སྐྱེས་ཚུ་གིས་འབད་དོ་ཡོདཔ་ད་ཨམ་སྲུ་ཚུ་གིས་བརྒྱ་ཆ་44འབད་དོ་ཡོདཔ་སྦེ་བཀོད་ནུག། ད་གནས་ཚུལ་ཁ་གསལ། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོ་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འབད་མི་གི་དངུལ་འཛིན་དེ་ད་རིས་འབྲུག་ལུ་རྒྱ་གར་གཞུང་གི་སྐུ་ཚབ་སུ་དེ་ཀར་ཏ་ལེ་ལགས་ཀྱིས་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་ལུ་རྩིས་ཕུལ་ཡོདཔ་ཨིན། མ་དངུལ་འདི་རྩིཝ་ད་ལུ་ད་ལྟོ་ཚུན་ཚོད་དཔལ་འབྱོར་ལྷན་ཐབས་ལས་རིམ་ལུ་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ཐོབ་ནུག། དངུལ་འཛིན་འདི་རྩིས་ཕུལ་བའི་གི་ལས་རིམ་འདི་ནང་ལུ་སོ་ནམ་དང་སྒོ་ནོར་བློན་པོ་དང་གཞུང་གི་ཆེ་མཐོ་གི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་གནང་ནུག། དངུལ་རྩིས་བློན་པོ་གིས་དཔལ་འབྱོར་ལྷན་ཐབས་ལས་རིམ་གྱི་ལས་འགུལ་ཚུ་དང་གཞན་མི་གོང་འཕེལ་གྱི་ལས་རིམ་ཚུ་ཡུན་བརྟན་སྦེ་བཞག་ནིའི་དོན་ལུ་མ་དངུལ་འདི་ཁག་ཆེཝ་ལས་རྒྱ་གར་གཞུང་ལུ་མ་དངུལ་འདི་དུས་ཚོད་ཁར་གནང་མི་ལུ་དགའ་ཚོར་ཡོད་ཟེར་གསུངས་ཡི། མ་དངུལ་ཤོ་ཐེངས་གཉིས་པ་ཚུན་ཚོད་ལུ་དངུལ་ཀྲམ་ཐེར་འབུམ་5ཡོད་མི་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་900དེ་ཅིག་ཆ་འཇོག་འབད་དེ་ཡོད་པའི་དཔལ་འབྱོར་ལྷན་ཐབས་ལས་རིམ་གྱི་ལཱ་ཚུ་འགོ་འདྲེན་འཐབ་ནི་གི་དོན་ལུ་བགོ་བཀྲམ་འབད་ནུག། དེ་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100འདི་འབྲུག་གོང་འཕེལ་དངུལ་ཁང་བརྒྱུད་དེ་སྦེ་སྐྱེད་ཉུང་བའི་སྐྱིན་འགྲུལ་སྦེ་བྱིན་དོ་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་བརྩམས་གནང་མི་ཀི་དེབ་དང་པ་Enlightened Leadership: Inside Bhutan's Inspiring Transition from Monarchy to Democracy ཟེར་མི་དེ་ད་རིས་སིང་ག་པོར་དང་མ་ལེ་ཤི་ཡ་ལུ་སྦེ་གསར་བཏོན་འབད་ནུག། ཏེ་བློན་ཆེན་གྱི་ཀི་དེབ་དེ་ནད་ཡམས་ཀོ་བིཌ་19ཐོན་སྡོད་པའི་ནམ་དུས་བརྩམས་ཡོདཔ་ད་དེ་ནང་འབྲུག་གི་གཞུང་སྐྱོང་དང་དབུ་ཁྲིདཔ་དེ་ལས་རྒྱལ་ཡོངས་ཀྱི་ངོ་རྟགས་ཚུ་གི་སྐོར་ལས་བྲིས་གནང་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ཀི་དེབ་འདི་དང་འབྲུག་རྒྱལ་ཁབ་ནང་ལུ་ང་བཅས་ར་གི་ངོ་རྟགས་དང་བརྩི་མཐོང་ཚུ་ཉམས་མ་བཅུག་པར་རྒྱལ་བརྒྱུད་ཀྱི་རིང་ལུགས་ལས་དམངས་གཙོ་གི་རིང་ལུགས་ལུ་སྒྲིང་སྒྲི་ཅིག་ལུ་འགྱུར་ཡོད་མི་དང་ང་བཅས་རའི་དབུ་ཁྲིདཔ་ཚུ་གིས་མི་སེར་གྱི་ཞི་བདེ་དང་དགའ་སྐྱིད་ཕན་བདེ་ཚུ་ཐུགས་བཞེད་གནང་སྟེ་གིས་སྦེ་ཕྱག་ལཱ་མཛད་མི་ཚུ་བཀོད་དེ་ཡོད་ཟེར་ཨིན་མས། ཏེ་ཀི་དེབ་འདི་Penguin Random House Southeast Asia ཟེར་མི་གིས་དཔེ་སྐྲུན་འབད་ཡོདཔ་ད་བློན་ཆེན་གྱིས་གསུངས་མི་ནང་ལུ་ཀི་དེབ་འདི་ཡོངས་འབྲེལ་ཨེ་མ་ཛོན་ནང་ལས་ཨི་བུཀ་སྦེ་ཡང་ཐོབ་ཚུགས་ཟེར་ཨིན་མས། ཏེ་འབྲུག་ལུ་འབད་བ་ཅིན་ཀི་དེབ་འདི་ཤུལ་མའི་གི་ཟླཝ་ནང་གསར་བཏོན་གནང་ནིའི་ལས་རིམ་འདུག། The importance of shared values and the courage to adapt in the face of change. འབྲུག་ལུ་ད་རིས་དགུན་གྱི་དུས་ཚོད་ཁར་བྱ་ཁྲུང་ཁྲུང་གི་གྱངས་ཁ་དེ་ཡར་སེང་འགྱོ་སྟེ་ཡོདཔ་སྦེ་ཐོ་བཀོད་འབད་ནུག། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ལུ་ཁྲུང་ཁྲུང་དཀརམོ་700ལྷགཔ་ཅིག་ཡོད་ཟེར་ཨིན་མས། དེ་ཡང་ཧེ་མ་གི་གནམ་དགུན་དང་ཕྱདཔ་ད་ལུ་གྱངས་ཁ་དེ་33གྱིས་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་ཧེ་མ་གི་ལོ་ཚུ་ནང་བཀྲ་ཤིས་གཡང་རྩེ་བུམ་སྡེ་གླིང་ལུ་ཁྲུང་ཁྲུང་འོང་མི་གི་གྱངས་ཁ་དེ་མར་ཕབ་འགྱོ་སྟེ་ར་ཡོདཔ་སྦེ་བཤད་ཅི། འབྲུག་ལུ་གནམ་དགུན་བྱ་ཁྲུང་ཁྲུང་འཁྱམ་སའི་ས་གོ་ཅིག་འདི་དབང་འདུས་ཕོ་བྲང་ཕོབ་སྦྱིས་ཁ་ལུ་ཨིནམ་ད་དུས་ཅི་ཡང་ས་གནས་འདི་ནང་བྱ་650འོང་མི་འདི་གྱངས་ཁ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་ཡང་ཧེ་མ་ལོ་དང་ཕྱདཔ་ད་ད་རིས་བྱ་ཁྲུང་ཁྲུང་འོང་མི་འདི་41གིས་ཡར་སེང་སོང་སྟེ་ཡོདཔ་སྦེ་ཨིན་མས། ཏེ་བུམ་ཐང་སྟང་དང་ལྷུན་རྩེ་ལུ་བྱ་ཁྲུང་ཁྲུང་དཀརམོ་གསུམ་གསུམ་འོང་སྟེ་ཡོདཔ་ད་དབང་འདུས་ཕོ་བྲང་ཁོག་ཏོ་ཁ་དང་བུམ་ཐང་ཆུ་སྨད་ལུ་བྱ་གཉིས་གཉིས་འོང་སྟེ་ཡོདཔ་སྦེ་ཐོ་བཀོད་འབད་ནུག། དེ་བཟུམ་སྦེ་བུམ་སྡེ་གླིང་ལུ་བྱ་ཁྲུང་ཁྲུང་59འོང་མི་འདི་གྱངས་ཁ་མཐོ་ཤོས་གཉིས་པ་ཨིནམ་ད་ཨིན་རུང་ན་ཧིང་དང་ཕྱདཔ་ད་གྱངས་ཁ་འདི་གསུམ་གྱིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་སླབ་མི་ནང་གནམ་བྱཱར་དང་དགུན་ལུ་བྱ་འདི་ཚུ་འཁྱམ་སའི་ས་གོ་ཉམས་འགྱོ་ནི་དང་མེདཔ་བཏང་མི་འདི་གིས་བྱ་འདི་ཚུ་གི་གྱངས་ཁ་མར་ཕབ་འགྱོཝ་མས་ཟེར་བཤད་ཅི། ཨིན་རུང་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་ཚོགས་སྡེ་གིས་ས་གོ་ལ་ལུ་ཅིག་ནང་བྱ་ཁྲུང་ཁྲུང་དཀརམོ་འཁྱམ་སའི་ས་གོ་ཚུ་ཉམས་སྲུང་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2017ལུ་བུམ་སྡེ་གླིང་ལུ་བྱ་ཁྲུང་ཁྲུང་འཁྱམ་སའི་ས་གོ་ཉམས་སྲུང་འབད་དེ་ཡོདཔ་མ་ཚད་ལམ་ཚུ་བལྟ་ནི་གི་ཞིབ་འཇུག་ཚུ་ཡང་འབད་དོ་ཡོདཔ་ཨིན་མས། ད་རུང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་བྱ་འདི་ཚུ་འཁྱམ་སའི་ས་གོ་ལེགས་ཤོམ་སྦེ་བཟོ་ནི་གི་དོན་ལུ་རྒྱལ་སྤྱིའི་བྱ་ཁྲུང་ཁྲུང་གཞི་ཚོགས་དང་གཅིག་ཁར་ལོ་གསུམ་གྱི་ལས་འགུལ་ཅིག་འབད་བའི་བསྒང་ར་འདུག། ཏེ་རྒྱལ་སྤྱིའི་མཐའ་འཁོར་ཉམས་སྲུང་ཚོགས་པ་དང་འཁྲིལ་བ་ཅིན་བྱ་ཁྲུང་ཁྲུང་དཀརམོ་འདི་རབས་ཆད་ནིའི་ཉེན་ཁ་ཡོད་པའི་བྱ་ཅིག་སྦེ་ངོས་འཛིན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཕོ་མོ་འདྲ་མཉམ་གྱི་དོན་ལུ་བརྩོན་ཤུགས་བསྐྱེད་བསྐྱེད་ས་ཡོད་རུང་ལས་མི་གི་ཐད་ལུ་ཕོ་སྐྱེས་ཚུ་ར་ཁྱབ་ཆེ་སུ་ཡོདཔ་ཨིན་མས། ཏེ་བཟོ་གྲྭ་གྲངས་ཚད་2024ཅན་མ་དང་འཁྲིལཝ་ད་ལས་མི་ལཱ་བརྒྱ་ཆ་56ཕོ་སྐྱེས་ཚུ་གིས་འབད་དོ་ཡོདཔ་ད་ཨམ་སྲུ་ཚུ་གིས་བརྒྱ་ཆ་44འབད་དོ་ཡོདཔ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་ཕོ་མོ་འདྲ་མཉམ་མེད་མི་ལུ་བརྟེན་ཏེ་ལག་ཆ་བཏོན་ནི་དང་དཔལ་འབྱོར་གོང་འཕེལ་ལུ་ཐོ་ཕོག་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་གཞུང་གཡོགཔ་བརྒྱ་ཆ་38རྐྱངམ་ཅིག་ཨམ་སྲུ་ཚུ་ཡོདཔ་ད་སྤྱ་ཆེ་སུ་ཅིག་ཕོ་སྐྱེས་ཚུ་ཨིན་པའི་ནང་ལས་འགོ་ཁྲིདཔ་དང་དངུལ་ཕོགས་མཐོ་སུ་སྦེ་ཐོབ་མི་དེ་ལས་གོ་གནས་འཆང་མི་མང་སུ་ཅིག་ཕོ་སྐྱེས་ཚུ་འདུག་ཟེར་ཨིན་མས། ཏེ་སྒེར་སྡེ་ནང་ཨམ་སྲུ་གི་གྲལ་ཁར་གཏོགས་ནི་འདི་བརྒྱ་ཆ་48ཨིན་མས། སྙན་ཞུ་ནང་འཕྲུལ་རིག་དང་བཟོ་སྐྲུན་དེ་ལས་བཟོ་རིག་གི་ལཱ་ཚུ་ནང་ཨམ་སྲུའི་གྱངས་ཁ་འདི་ཉུང་ར་ཉུང་པས་ཟེར་བཀོད་ནུག། གྲོང་གསེབ་ས་གནས་ཚུ་ནང་སོ་ནམ་གྱི་ལཱ་ནང་ལས་མིའི་བརྒྱ་ཆ་72ཨམ་སྲུ་ཚུ་གིས་འབད་དོ་ཡོད་རུང་ཁོང་གི་ལཱ་ཚུ་དཔལ་འབྱོར་ལུ་ཁེ་ཕན་གནམ་མེད་ས་མེད་ཅིག་མེདཔ་སྦེ་བརྩིཝ་ཨིན་མས། སྙན་ཞུ་འདི་ནང་ལུགས་སྲོལ་ཨིན་ཟེར་བརྩི་མི་ལག་ཤེས་སྦྱོང་བརྡར་ནང་གོ་སྐབས་ཚད་གཅིག་ལས་བརྒལ་མ་ཐོབ་མི་དེ་ལས་འགོ་ཁྲིད་པའི་གོ་གནས་ནང་ཨམ་སྲུ་ག་ནི་ཡང་མེདཔ་ལས་ཨམ་སྲུ་ཚུ་གི་གྲལ་ཁར་གཏོགས་ནི་ལས་བཀག་རྐྱབ་མས་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཨམ་སྲུའི་ཧོངས་ལས་ངོ་ཚབ་མང་སུ་སྦེ་ཡོད་མི་བཟོ་གྲྭ་ཚུ་གིས་ལག་ཆ་ལེགས་ཤོམ་སྦེ་སྟོནམ་མས་ཟེར་ཨིན་མས། ཨིན་རུང་ལམ་ལུགས་ར་བསྒྱུར་བཅོས་མ་འབད་བ་ཅིན་འབྲུག་ལུ་མི་སྟོབས་ཀྱི་ཐོན་ཤུགས་འདི་གཡོག་མ་བཀོལ་བར་ར་ལུས་ནི་མས་ཟེར་བཀོད་ནུག། ཏེ་གཞུང་གི་ཁ་ཐུག་ལས་འཕྲུལ་རིག་དང་བཟོ་རིག་གི་ལས་དོན་ཚུ་ནང་ཨམ་སྲུ་མང་སུ་སྦེ་གྲལ་ཁར་གཏོགས་བཅུག་ནིའི་རྩིས་རྐྱབ་སྟེ་རྒྱལ་ཡོངས་ལས་མིའི་སྲིད་བྱུས་2013ཅན་མ་བཟུམ་མའི་ལས་རིམ་ཚུ་བརྩམས་ཏེ་ཕོ་མོའི་བར་ན་ཁྱད་པར་མེདཔ་སྦེ་བཟོ་དོ་ཟེར་ཨིན་མས། སྙན་ཞུ་ནང་སྒེར་གྱི་ལས་སྡེ་ལ་ལུ་ཅིག་གིས་གཡོག་ནང་ཕོ་དང་མོ་འདྲན་འདྲ་སྦེ་བཙུགས་ནི་དང་ལཱ་གི་སྲིད་བྱུས་གུ་ཡངས་ཏོག་ཏོ་བཟོ་ནི་གི་དཔའ་བཅམ་སྟེ་འདུག་ཟེར་ཨིན་མས། གནད་དོན་འདི་གི་ཐད་ཁར་ལག་ཆ་ཚུ་སྟོན་དོ་ཡོད་རུང་སྙན་ཞུ་དང་འཁྲིལཝ་ད་ད་རུང་ར་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞུང་གི་དབང་འདུས་ཕོ་བྲང་གྲུབ་པའི་ས་རྒེད་འོག་བྱག་ཕུག་སྤྱི་འོག་དང་འདྲཝ་ལྕགས་ཀྱུ་དྲ་མིག་གི་རོགས་སྒོ་དོ་ཡོདཔ་ལས་དུས་ཅི་ལས་སྤྱི་འོག་འདི་ནང་བྱ་ཚུ་རི་དྭགས་སེམས་ཅན་ཚུ་ལུ་མ་ཤོར་བར་བསྡུ་ཚུགས་ནི་མས། ཏེ་ད་ལྟོ་ཚུན་ཚོད་མི་སེར་ཚུ་ཉིན་ནུབ་མེད་པར་བྱ་བྱི་ཚུ་སེམས་ཅན་ཚུ་ལས་སྲུང་དགོཔ་ཐོན་ཏེ་ཡོདཔ་མ་ཚད་མི་ལ་ལུ་ཅིག་སེམས་ཅན་གྱི་གནོད་པ་བཀལ་མི་ལུ་བརྟེན་ཏེ་བྱ་ལཱ་འབད་ནི་ཡང་བཀོ་བཞག་ནུག། ཨིན་རུང་ལྕགས་ཀྱུ་དྲ་མིག་གི་རོགས་འདི་གིས་སྦེ་ད་ལས་ཕར་ལོ་ཐོག་གི་ཐོན་ཤུགས་ཡར་དྲག་བཏང་ནི་དང་བཟའ་འཐུང་རང་མགོ་རང་འདྲོངས་བཟོ་ནི་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། བྱག་ཕུག་སྤྱི་འོག་འདི་ནགས་ཚལ་གྱིས་མཐའ་བསྐོར་ཏེ་ཡོདཔ་ལས་ལོ་ཨ་རྟག་ར་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གཞན་མི་ས་གནས་ཚུ་ནང་བཟུམ་སྦེ་སོ་ནམ་གྱི་ལཱ་ཚུ་རྒྱ་ཆེཝ་སྦེ་འབད་མ་ཚུགས་པར་འདུག། ད་རུང་ཁོང་མི་སེར་ཚུ་གིས་བྱ་ལཱ་ཟེར་རུང་ཁོང་ར་བཟའ་ནི་ལངམ་ཅིག་དང་འཚོ་བ་སྐྱོང་ནིའི་དོན་ལུ་མང་ཤོས་ཅིག་སོ་ནམ་གྱི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལྕངམ་ཚུ་མང་ཤོས་ཅིག་ཀ་ཤ་དང་རི་ཕག་ཚུ་གིས་གནོདཔ་བཀལ་དོ་ཡོདཔ་ལས་བྱ་ཤིང་ཚུ་ལྕངམ་བཙུགས་ཏེ་མ་བསྡུ་ཚུན་ཚོད་སྲུང་དགོཔ་ཐོནམ་མས་ཟེར་བཤད་ཅི། ཨིན་རུང་གཞུང་གིས་སྤྱི་འོག་འདི་ནང་དངུལ་ཀྲམ་ས་ཡ་11ལྷགཔ་ཅིག་འགྲོ་སོང་བཏང་སྟེ་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་དགོཔ་མི་ཐོན་ནི་ཨིན་མས། དེ་དང་གཅིག་ཁར་ད་རེས་ར་བ་བསྒོར་ནི་གི་ལཱ་བརྒྱ་ཆ་50དེ་ཅིག་མཇུག་བསྡུ་སྟེ་ཡོདཔ་ལས་མི་ཚུ་བྱ་ལཱ་འདི་བཙོང་ནི་གི་དོན་ལུ་ཡང་ལཱ་འབད་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཏེ་ད་ཨ་རི་བ་ས་ནང་བ་ཉལ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ལོ་ཐོག་འདི་ཚུ་སེམས་ཅན་གྱི་ཁ་ལས་རྩ་དང་སྤུ་ལས་མི་ཐོབ་པས་ལགས། ད་གཞུང་གིས་ཏེ་ང་བཅས་ལུ་ཏེ་ཨ་ནེམ་ཅིག་ཏེ་སྐྱིད་སྡུག་གཟིགས་ཏེ་སྦེ་གནངམ་ད་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཡ་འདི་ནང་ཏེ་ཉིད་ལས་ཏེ་ད་ང་བཅས་ར་ཏེ་ཧེ་མ་ལས་ཏེ་ད་ཞིང་སྤང་བཞག་མི་ཚུ་ཡང་ཏེ་སྤང་མ་བཞག་པར་ཏེ་ད་ག་ར་གིས་ཏེ་ད་བཟའ་ནི་གི་ཏེ་ལོ་རྒྱུས་སླབ་དེས་ལགས། ག་མ་རྐྱབ་ལགས། ག་ར་ཅིག་ར་འོ་མི་བྱ་ལཱ་འགོ་བཙུགས་ལགས་པ་རྐྱབ་ཐག་རིང་ས་པུ་ར་སྤང་ཨིན་ལགས། ཕོབ་སོང་མི་ཚུགས་པས་ཟེར། ད་ལྟོ་ཚུན་ཚོད་འདི་ཅང་ལགས་གླང་དོ་གསུམ་བཞི་ཨམ་ཅོག་རྐྱབ་ནི་མེད་ལགས། སྦོ་ལོ་སྦོ་ལོ་སྦེ་རང་གི་ཐག་རིང་ས་ཚུ་སྤང་བཞག་ན་སྦོ་ལོ་རོགས་ཤིང་ལེན་འབད་འབདཝ་ཨིན་ལགས། སང་ཕོད་ལས་ཨ་ཙི་ཐེབས་རྐྱབ་ནི་གི་མནོ་ས་ཡོད་ལགས། ཕོབ་སོང་མི་དགོ་པར་དགའ་ཡི་ལགས། ཏེ་ལྕགས་ཀྱི་དྲ་མིག་ཚུ་གཞུང་གིས་རྒྱབ་སྐྱོར་འབད་དོ་ཡོད་རུང་ལཱ་ཚུ་གཡུས་ཁའི་མི་ཚུ་གིས་འབད་དོ་ཡོདཔ་སྦེ་བཤད་ཅི། བརྒྱ་ཆ་ལས་50འབད་བ་ཅིན་བརྒྱ་ཆ་ལས་50འདི་རི་བརྒྱ་ཆ་ལས་50རང་འདུག། བརྒྱ་ཆ་ལས་50འདི་རི་དྭགས་སེམས་ཅན་ཁར་ར་ཤོར་ཏེ་ཡོད་ཟེར་ཞུ་དོ་ལགས། ཏེ་ཨ་ནི་སྦེ་ད་གཞུང་གིས་རོགས་ད་ཨ་ནི་ལྕགས་ཀྱི་རོགས་ཚུ་གནང་འབད་ཞིནམ་ལས་ད་ང་བཅས་ལཱ་ཡོདཔ་ཅིག་བརྒྱ་ཆ་ལས་90འབད་བ་ཅིན་བརྒྱ་ཆ་ལས་60དེ་ཅིག་ང་བཅས་མཇུག་བསྡུ་སྟེ་ཡོད་ཟེར་ཞུ་དོ་ལགས། ད་ང་གི་དེར་ཚུན་ཚོད་འབད་བ་ཅིན་ཡོདཔ་ཅིག་གླང་དོ་བཞི་དེ་ཅིག་འབད་དོ་ཟེར་ཞུ་དོ་ལགས། ད་ནཱ་ལས་ཕར་འབད་བ་ཅིན་གླང་དོ་དྲུག་དེ་ཅིག་འབད་ནི་མནོ་ས་ཡོད་ཟེར། ད་གཞུང་གིས་ང་བཅས་ལུ་སྐྱིད་སྡུག་ཨ་ནི་སྦེ་གནང་ནི་འདི་གིས་ཏེ་ད་ང་བཅས་མི་སེར་གྱིས་ཏེ་ད་ཏེ་ས་ཡང་ཨ་རྟག་དང་མ་འདྲཝ་ཅིག་སྦེ་ར་ལང་ད་རིས་ལཱ་འདི་དེ་སྦེ་ར་འབད་དོ་ལགས། ཏེ་ད་གྲུབ་འབྲས་འདི་ད་བརྒྱ་ཆ་ལས་བརྒྱ་ཆ་ར་བྱུང་ཟེར་མནོ་སྦེ་སྦེ་ཏེ་ད་གཡུས་ཁར་སྡོད་རུང་བང་ཆགས་པས་ཟེར། ཏེ་ཞིང་སྤང་བཞག་བཞགཔ་ཚུ་ཏེ་ལོག་སྟེ་གིས་འབད་ས་ནི་གི་ཏེ་རེ་བ་གནམ་མེད་ས་མེད་སྐྱེས་སྦེ་སྦེ་ཏེ་ད་ང་བཅས་མི་སེར་འདི་ཏེ་བློ་གནམ་མེད་ས་མེད་བདེ་དོ་ཟེར་ཞུ་ནི་སྦེ་ཨིན་ལགས། ལྕགས་ཀྱི་ར་བ་བསྒོར་ནིའི་ལཱ་འདི་ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་ཡོདཔ་ད་ལཱ་ཚུ་དུས་ཅི་སྤྱི་ཟླ་5པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་ཀི་ལོ་མི་ཊར་ཕྱེད་དང་བརྒྱད་ལྷགཔ་ཅིག་ཡོད་མི་ལྕགས་ཀྱི་ར་བ་འདི་གིས་བྱག་ཕུག་སྤྱི་འོག་ནང་གི་ས་ཆ་ཨེ་ཀར་121ལྷགཔ་ཅིག་ཁྱབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐའི་ལེནཌ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2025གི Asia Cup World Ranking Tournament ཟེར་མི་གི་མདའ་རྩེད་འགྲན་བསྡུར་གྱི་རྐྱང་གཞུང་གི་དབྱེ་ཁག་ནང་ལུ་འབྲུག་པའི་སྡེ་ཚན་འདི་ཤུལ་མའི་གི་སྐོར་ཐེངས་ནང་ལྷོད་ཡོདཔ་ཨིན་མས། ཏེ་དབྱེ་ཁག་འདི་ནང་རྒྱལ་ཁབ་18ཡོད་ས་ལས་འབྲུག་པའི་གི་སྡེ་ཚན་འདི་ཨང་དགུ་པ་ཐོན་ནུག། འབྲུག་པའི་མདའ་རྩེདཔ་བླམ་རྡོ་རྗེ་བསོད་ནམས་དཔལ་འབྱོར་དང་ཀུན་ལེགས་ཚེ་རིང་ཚུ་གིས་སྐུགས་བསྡོམས་1959ཐོབ་ཡོདཔ་ཨིན་མས། ཏེ་གཟའ་སྤེན་པའི་ཚེ་འབྲུག་པའི་གི་སྡེ་ཚན་འདི་ཇ་པཱན་གྱི་སྡེ་ཚན་དང་ཆ་ཕྱེ་ནི་ཨིན་མས། ད་རུང་ནངས་པ་འབྲུག་པའི་མདའ་རྩེདཔ་ཚུ་གིས་སྔོ་ལྗང་གི་ཀོ་ཐེ་ནང་ལུ་གྲལ་ཁར་གཏོགས་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོ་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འབད་མི་གི་དངུལ་འཛིན་འདི་ད་རིས་རྩིས་སྤྲོད་ནུག། བཟོ་གྲྭ་གྲངས་རྩིས་2024ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལས་མི་བརྒྱ་ཆ་56ཕོ་སྐྱེས་ཚུ་གིས་འབད་དོ་ཡོདཔ་ད་ཨམ་སྲུ་ཚུ་གིས་བརྒྱ་ཆ་44འབད་དོ་ཡོདཔ་སྦེ་བཀོད་ནུག། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ནུབ་དང་བྱང་གི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་བ་ཅིན་ནངས་པ་རང་ཟླ་12པའི་22གཟའ་ཕུར་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་བྱ་སྒོ་གཡང་ལུད་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་ལོ་ན་ཕོག་ནི་འདི་གིས་གྲུབ་ཆ་འཛོལ་ནི་ཟེར་ཨིན་མས། དེ་དང་གཅིག་ཁར་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཚུ་ཡང་མི་བཏུབ་པས། ཏེ་ནངས་པ་གཟའ་ཕུར་པའི་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ནུབ་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་23གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་སྐྱེ་སྟོན་རྩིས་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། ལས་རིམ་འཕྲོ་མཐུད་དེ་སྦེ་ར་གསན་ཚུགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་2པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་2པའི་སྤྱི་ཚེས་19ལས་སྤྱི་ཟླ་3པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་17862317དང་17234592ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀིལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་འཇའ་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་འཇའ་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་འཇའ་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བརྟག་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་པ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་རྟགས་ཚུ་ལེན་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214དང་ཡང་ན་ཉོག་བཤད་ཚུ་www.ccaa.gov.bt གི་ནང་ལུ་བཏང་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལེགས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚད་ཀྱི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་གཉིས་པའི་སྤྱི་ཚེས་21དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་གསུམ་པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་པོའི་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་འདི་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562འབད་བའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགས་པས་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་དོ་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50 ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱི་དཔའ་ཉམས་འདི་ཨ་ནཱ་ལས་སྐྱེས་ཏེ་གིས་སྦེ་ལཱ་འདི་གནམ་ལོ་ད་ད། འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་ཏེ་ཚུགས་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་8་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་2་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་དོ་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁོངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་8་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་ Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་ཟས་ཚོད་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་གི་ ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་ཨིན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མ་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་རྐྱངམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་pH་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་pH་འདི་ལེགས་ཤོམ་སྦེ་pH་ད་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol་སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་pH་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་དག་ས་མ་འགྱོ། རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་རྐྱངམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་གནམ་མེད་ས་མེད་མི་འོང་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིག་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་ད་ལགས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག། ད་ཚད་གཞི་འདི་ད་ང་བཅས་ཀྱིས་ཨ་ནི་ལགས་ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱིས་92་ཌི་གི་རི་ཟེར་འོང་མེན་པ་ལགས་སྨོ་ལགས། ཨེས་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 degrees ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མེན་པ་ལགས་ང་བཅས་ཀྱིས། དེ་ལས་ཨ་ནི་90ལས་ཡར་ད་འགྱོ་95ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱིས་ནཱ་ལུ་ཨ་ནི་འདི་ང་བཅས་ཀྱིས་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གིས་སྦེ་ཨོ་ཊོ་མེ་ཊིག་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པྲོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པྲོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་ད་ལྟོ་ལགས་ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པྲོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པྲོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པྲོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིག་སྦེ་རོགས་ང་བཅས་ཀྱི་ཨ་ནི་4་ཌི་གི་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པྲོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པྲོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིག་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་KG་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་རྐྱངམ་ཅིག་པྲོ་སེསི་འབད་དོ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀོ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་ཚུན་ཚོད་སྡོད་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པྲོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌི་གི་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིག་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ཚུ་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་ དང་པ་མ་དངུལ་དགོ་མས་ལགས། དགོཔ་ཨིན་མས་ལགས། གཉིས་པ་ད་ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུང་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེས་མས་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོངས་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནཱ་ཐིམ་ཕུག་རྫོང་ཁག་གི་ཧོངས་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགས་པས། ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དུ་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་འབདན་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱི་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་ཨིན་མས། གསུམ་པ་གི་ཐད་ཁར་ལས་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་གཉིས་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་གཉིས་པའི་སྤྱི་ཚེས་19ལས་སྤྱི་ཟླ་གསུམ་པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་17862317234592ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་དེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་འཇའ་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་འཇའ་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་འཇའ་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བརྟག་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་བ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་བརྡ་ཚུ་ལེན་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214དང་ཡང་ན་ཉོག་བཤད་ཚུ་www.ccaa.gov.bt གི་ནང་ལུ་བཏང་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD water treatment plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚད་ཀྱི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་གཉིས་པའི་སྤྱི་ཚེས་20དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་པོའི་མཆོད་རྟེན་སྙིང་པོ་དགོན་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL་ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་2པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་2པའི་སྤྱི་ཚེས་19ལས་སྤྱི་ཟླ་3པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt་དེ་ལས་1786231723་17234592ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་2ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་དེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་འཇའ་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་འཇའ་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་འཇའ་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བལྟ་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་བ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་བརྡ་ཚུ་ལེན་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214དང་ཡང་ན་ཉོག་བཤད་ཚུ་www.ccaa.gov.bt་གི་ནང་ལུ་བཏང་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD water treatment plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚད་ཀྱི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་2པའི་སྤྱི་ཚེས་20་དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་འདི་ཚེས་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་གསུམ་པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་པོའི་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་ཐོག་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོག་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འབད་མི་གི་དངུལ་འཛིན་དེ་ད་རིས་རྩིས་སྤྲོད་ནུག། བཟོ་གྲྭ་གྲངས་ཚད་2024ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལས་མི་ལཱ་བརྒྱ་ཆ་56ཕོ་སྐྱེས་ཚུ་གིས་འབད་དོ་ཡོདཔ་ད་ཨམ་སྲུ་ཚུ་གིས་བརྒྱ་ཆ་44འབད་དོ་ཡོདཔ་སྦེ་བཀོད་ནུག། གཞུང་ལུ་ཚད་མ་མཆིས་པའི་གི་མི་ངོ་རྐྱང་ཚུ་ལུ་གནོད་པའི་གི་གནད་དོན་ཚུ་སེལ་ནིའི་དོན་ལུ་སེམས་ཁམས་འཕྲོད་བསྟེན་གྱི་སྲིད་བྱུས་ཚུ་བསྐྱར་ཞིབ་གནང་དགོ་པའི་གྲོས་འདེབས་ཕུལ་ནུག། ད་གནས་ཚུལ་ཁ་གསལ། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོག་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འདི་ད་རིས་གནང་ནུག། མ་དངུལ་འདི་རྩིཝ་ད་ད་ལྟོ་ཚུན་ཚོད་དཔལ་འབྱོར་ལྷན་ཐབས་ལས་རིམ་ལུ་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ཐོབ་མི་འདི་མ་དངུལ་ཡོངས་བསྡོམས་ལས་བརྒྱ་ཆ་50ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་མ་དངུལ་ཤོག་ཐེངས་གསུམ་པ་འདི་སྐྱེད་ཉུང་བའི་གི་སྐྱིན་འགྲུལ་དང་དཔལ་འབྱོར་ལྷན་ཐབས་ལས་རིམ་གྱི་གཙོ་རིམ་གྱི་ལཱ་གཞི་མི་ཚུ་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། དངུལ་སྦྱིན་འདི་ད་རེས་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ཌ་ལེ་ལགས་ཀྱིས་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་ལུ་རྩིས་ཕུལ་ཡོདཔ་ཨིན། དངུལ་སྦྱིན་རྩིས་ཕུལ་བའི་ལས་རིམ་འདི་ནང་སོ་ནམ་དང་སྒོ་ནོར་བློན་པོ་དང་འབྲུག་དང་རྒྱ་གར་ལས་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་གནང་ནུག། མ་དངུལ་ཤོག་ཐེངས་གཉིས་པ་ཚུན་ཚོད་དངུལ་ཀྲམ་ཐེར་འབུམ་ལྔ་ཐོབ་ཡོད་མི་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་900དེ་ཅིག་ཆ་འཇོག་འབད་དེ་ཡོད་མི་དཔལ་འབྱོར་ལྷན་ཐབས་ལས་རིམ་གྱི་ལཱ་ཚུ་འགོ་འདྲེན་འཐབ་ནི་གི་དོན་ལུ་བགོ་བཀྲམ་འབད་ནུག། དེ་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100འདི་འབྲུག་གོང་འཕེལ་དངུལ་ཁང་བརྒྱུད་དེ་སྐྱེད་ཉུང་བའི་སྐྱིན་འགྲུལ་སྦེ་བྱིན་དོ་ཡོདཔ་ཨིན་མས། དངུལ་རྩིས་བློན་པོ་གིས་རྒྱ་གར་གཞུང་ལུ་མ་དངུལ་འདི་དུས་ཚོད་ཁར་གནང་མི་ལུ་དགའ་ཚོར་ཡོད་ཟེར་གསུངས་ཡི། བློན་པོ་གིས་དཔལ་འབྱོར་ལྷན་ཐབས་ལས་རིམ་གྱི་ལས་འགུལ་ཚུ་དང་གཞན་མི་གོང་འཕེལ་གྱི་ལས་རིམ་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་མ་དངུལ་འདི་ཁག་ཆེ་བའི་སྐོར་ལས་གསུངས་ཡི། ང་བཅས་ཀྱི་དཔལ་འབྱོར་གནས་སྟངས་སྒྲིང་སྒྲིང་བཟོ་ནིའི་དོན་ལུ་སོ་ནམ་དང་སྒོ་ནོར་བཟོ་སྐྲུན་དང་བཟོ་གྲྭ་ཆུང་བ་དང་བར་མ་གི་ལས་སྡེ་ནང་ཚོང་ལཱ་གསརཔ་ཚུ་མ་དངུལ་གྱི་རྒྱབ་སྐྱོར་དགོཔ་ཡོད་མི་ཚུ་བྱིན་ཚུགས་ནི་ཨིནམ་ལས་མ་དངུལ་གྱི་རྒྱབ་སྐྱོར་འདི་གནམ་མེད་ས་མེད་ཁག་ཆེ། འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ཌ་ལེ་ལགས་ཀྱིས་རྒྱ་གར་གྱི་ཧོངས་ལས་འབྲུག་གི་གོང་འཕེལ་གྱི་ལས་རིམ་ཚུ་ནང་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་བཤད་ཅི། And I'm absolutely confident working together. ང་བཅས་ཀྱིས་མཉམ་འབྲེལ་གྱི་སྒོ་ལས་ལཱ་འབད་བ་ཅིན་ཁག་ཆེ་བའི་གོང་འཕེལ་གྱི་ལས་འགུལ་སྦོམ་ཚུ་ལེགས་ཤོམ་སྦེ་སྒྲུབ་ཚུགས་པའི་ཁར་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཡང་ཧེང་སྐལ་ར་རྩ་བརྟན་བཟོ་ཚུགས། ད་ལྟོ་ཚུན་ཚོད་མ་དངུལ་ཐོབ་སྟེ་ཡོད་མི་ཚུ་སོ་ནམ་དང་སྒོ་ནོར་གོང་འཕེལ་ལྟ་བཤལ་དང་གསར་གཏོད་ལས་སྡེ་ན་གཞོན་ལག་གཡོག་དང་ཤེས་རིག་ནང་བཟོ་དང་བཟོ་གྲྭ་ཆུང་བ་དེ་ལས་རྒེད་འོག་གཅིག་ལས་ཐོན་སྐྱེད་གཅིག་ཟེར་མི་ལས་རིམ་དང་བདེ་སྲུང་རིག་རྩལ་ལས་རིམ་དེ་བཟུམ་སྦེ་སྐྱེད་ཉུང་སུའི་སྐྱིན་འགྲུལ་ལས་རིམ་ཚུ་ནང་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་བརྩམས་གནང་མི་ཀི་དེབ་དང་པ་Enlightened Leadership: Inside Bhutan's Inspiring Transition from Monarchy to Democracy ཟེར་མི་འདི་ད་རིས་སིང་ག་པོར་དང་མ་ལེ་ཤི་ཡ་ལུ་སྦེ་གསར་བཏོན་འབད་ནུག། ཏེ་བློན་ཆེན་གྱིས་ཀི་དེབ་འདི་ནད་ཡམས་ཀོ་བིཌ་19ཐོན་སྡོད་པའི་ནམ་དུས་བརྩམས་ཡོདཔ་ད་དེ་ནང་འབྲུག་གི་གཞུང་སྐྱོང་དང་དབུ་ཁྲིདཔ་དེ་ལས་རྒྱལ་ཡོངས་ངོ་རྟགས་ཚུ་གི་སྐོར་ལས་བྲིས་གནང་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ཀི་དེབ་འདི་ནང་ལུ་འབྲུག་རྒྱལ་ཁབ་དང་ང་བཅས་རའི་གི་ངོ་རྟགས་དང་བརྩི་མཐོང་ཚུ་ཉམས་མ་བཅུག་པར་རྒྱལ་བརྒྱུད་ཀྱི་རིང་ལུགས་ལས་དམངས་གཙོ་གི་རིང་ལུགས་སྒྲིང་སྒྲིང་ཅིག་ལུ་འགྱུར་ཡོད་མི་དང་ང་བཅས་རའི་དབུ་ཁྲིདཔ་ཚུ་གིས་མི་སེར་གྱི་ཞི་བདེ་དང་དགའ་སྐྱིད་ཕན་བདེ་ཚུ་གི་ཐུགས་བཞེད་གནང་སྟེ་སྦེ་ཕྱག་ལཱ་མཛད་མི་ཚུ་བཀོད་དེ་ཡོད་ཟེར་ཨིན་མས། ཏེ་ཀི་དེབ་འདི་Penguin Random House Southeast Asia ཟེར་མི་གིས་དཔེ་སྐྲུན་འབད་དེ་ཡོདཔ་ད་བློན་ཆེན་གྱིས་གསུངས་མི་ནང་ཀི་དེབ་འདི་ཡོངས་འབྲེལ་ཨེ་མ་ཛོན་ནང་ལས་ཨི་བུཀ་སྦེ་ཐོབ་ཚུགས་ཟེར་ཨིན་མས། འབྲུག་ལུ་ཀི་དེབ་འདི་ཤུལ་མ་གི་ཟླཝ་ནང་གསར་བཏོན་གནང་ནིའི་ལས་རིམ་འདུག། Leadership that prioritizes the well-being of our people, the importance of shared values, and the courage to adapt in the face of change. འབྲུག་ལུ་ད་རིས་དགུན་གྱི་དུས་ཚོད་ཁར་ལུ་བྱ་ཁྲུང་ཁྲུང་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་སྦེ་ཐོ་བཀོད་འབད་ནུག། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ལུ་ཁྲུང་ཁྲུང་སྐམ་700ལྷགཔ་ཅིག་ཡོད་ཟེར་ཨིན་མས། དེ་ཡང་ཧེ་མ་གི་གནམ་དགུན་དང་ཕྱདཔ་ད་གྱངས་ཁ་འདི་33གིས་ཡར་སེང་སོང་ཡོདཔ་ཨིན་མས། ཨིན་རུང་ཧེ་མ་གི་ལོ་ཚུ་ནང་བཀྲ་ཤིས་གཡང་རྩེ་བུམ་སྡེ་གླིང་ལུ་ཁྲུང་ཁྲུང་འོང་མི་གི་གྱངས་ཁ་འདི་མར་ཕབ་འགྱོ་སྟེ་ར་ཡོདཔ་སྦེ་བཤད་ཅི། འབྲུག་ལུ་གནམ་དགུན་བྱ་ཁྲུང་ཁྲུང་འཁྱམ་སའི་ས་གོ་ཅིག་འདི་དབང་འདུས་ཕོ་བྲང་ཕོབ་སྦྱིས་ཁ་ལུ་ཨིནམ་ད་དུས་ཅི་ཡང་ས་གནས་འདི་ནང་བྱ་650འོང་མི་འདི་གྱངས་ཁ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་ཡང་ཧེ་མ་ལོ་དང་ཕྱདཔ་ད་ད་རིས་བྱ་ཁྲུང་ཁྲུང་འོང་མི་འདི་41གིས་ཡར་སེང་སོང་སྟེ་ཡོདཔ་སྦེ་ཨིན་མས། ཏེ་བུམ་ཐང་སྟང་དང་ལྷུན་རྩེ་ལུ་བྱ་ཁྲུང་ཁྲུང་རྐངམ་གསུམ་གསུམ་འོང་སྟེ་ཡོདཔ་ད་དབང་འདུས་ཕོ་བྲང་ཁོ་ཐོག་ཁ་དང་བུམ་ཐང་ཆུ་སྨད་ལུ་བྱ་གཉིས་གཉིས་འོང་སྟེ་ཡོདཔ་སྦེ་ཐོ་བཀོད་འབད་ནུག། དེ་བཟུམ་སྦེ་བུམ་སྡེ་གླིང་ལུ་བྱ་ཁྲུང་ཁྲུང་59འོང་མི་འདི་གྱངས་ཁ་མཐོ་ཤོས་གཉིས་པ་ཨིནམ་ད་ཨིན་རུང་ན་ཧིང་དང་ཕྱདཔ་ད་གྱངས་ཁ་འདི་གསུམ་གྱིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་སླབ་མི་ནང་གནམ་བྱཱར་དང་དགུན་ལུ་བྱ་འདི་ཚུ་འཁྱམ་སའི་ས་གོ་ཉམས་འགྱོ་ནི་དང་མེདཔ་བཏང་མི་འདི་གིས་བྱ་འདི་ཚུ་གི་གྱངས་ཁ་མར་ཕབ་འགྱོཝ་མས་ཟེར་བཤད་ཅི། ཨིན་རུང་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་ཚོགས་སྡེ་གིས་ས་གོ་ལ་ལུ་ཅིག་ནང་བྱ་ཁྲུང་ཁྲུང་དཀརམ་འཁྱམ་སའི་ས་གོ་ཚུ་ཉམས་སྲུང་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2017ལུ་བུམ་སྡེ་གླིང་ལུ་བྱ་ཁྲུང་ཁྲུང་འཁྱམ་སའི་ས་གོ་ཉམས་སྲུང་འབད་དེ་ཡོདཔ་མ་ཚད་ལམ་ཚུ་བལྟ་ནི་གི་ཞིབ་འཇུག་ཚུ་ཡང་འབད་དོ་ཡོདཔ་ཨིན་མས། ད་རུང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་བྱ་འདི་ཚུ་འཁྱམ་སའི་ས་གོ་ལེགས་ཤོམ་སྦེ་བཟོ་ནི་གི་དོན་ལུ་རྒྱལ་སྤྱིའི་བྱ་ཁྲུང་ཁྲུང་གཞི་ཚོགས་དང་གཅིག་ཁར་ལོ་གསུམ་གྱི་ལས་འགུལ་ཅིག་འབད་བའི་བསྒང་ར་འདུག། ཏེ་རྒྱལ་སྤྱིའི་མཐའ་འཁོར་ཉམས་སྲུང་ཚོགས་པ་དང་འཁྲིལ་བ་ཅིན་བྱ་ཁྲུང་ཁྲུང་དཀརམ་འདི་རབས་ཆད་ནིའི་ཉེན་ཁ་ཡོད་པའི་བྱ་ཅིག་སྦེ་ངོས་འཛིན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཕོ་མོ་འདྲ་མཉམ་གྱི་དོན་ལུ་བརྩོན་ཤུགས་བསྐྱེད་བསྐྱེད་ས་ཡོད་རུང་ལས་མི་གི་ཐད་ཁར་ལུ་ཕོ་སྐྱེས་ཚུ་ར་ཁྱབ་ཆེ་སུ་ཡོདཔ་ཨིན་མས། ཏེ་བཟོ་གྲྭ་གྲངས་ཚད་2024ཅན་མ་དང་འཁྲིལཝ་ད་ལས་མི་ལཱ་བརྒྱ་ཆ་56ཕོ་སྐྱེས་ཚུ་གིས་འབད་དོ་ཡོདཔ་ད་ཨམ་སྲུ་ཚུ་གིས་ལཱ་བརྒྱ་ཆ་44འབད་དོ་ཡོདཔ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་ཕོ་མོ་འདྲ་མཉམ་མེད་མི་ལུ་བརྟེན་ཏེ་ལག་ཤེས་སྟོན་ནི་དང་དཔལ་འབྱོར་གོང་འཕེལ་ལུ་ཐོ་ཕོག་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་གཞུང་གཡོགཔ་བརྒྱ་ཆ་38རྐྱངམ་ཅིག་ཨམ་སྲུ་ཚུ་ཡོདཔ་ད་རྒྱ་ཆེ་སུ་ཅིག་ཕོ་སྐྱེས་ཚུ་ཨིན་པའི་ནང་ལས་འགོ་ཁྲིདཔ་དང་དངུལ་ཕོགས་མཐོ་སུ་སྦེ་ཐོབ་མི་དེ་ལས་གོ་གནས་འཆང་མི་མང་སུ་ཅིག་ཕོ་སྐྱེས་ཚུ་འདུག་ཟེར་ཨིན་མས། ཏེ་སྒེར་སྡེ་ནང་ཨམ་སྲུ་གི་གྲལ་ཁར་གཏོགས་ནི་འདི་བརྒྱ་ཆ་48ཨིན་མས། སྙན་ཞུ་ནང་འཕྲུལ་རིག་དང་བཟོ་སྐྲུན་དེ་ལས་བཟོ་རིག་གི་ལཱ་ཚུ་ནང་ཨམ་སྲུའི་གྱངས་ཁ་འདི་ཉུང་ར་ཉུངམ་སྦེ་ཟེར་བཀོད་ནུག། གྲོང་གསེབ་ས་གནས་ཚུ་ནང་སོ་ནམ་གྱི་ལཱ་ནང་ལས་མིའི་བརྒྱ་ཆ་72ཨམ་སྲུ་ཚུ་གིས་འབད་དོ་ཡོད་རུང་ཁོང་གི་ལཱ་ཚུ་དཔལ་འབྱོར་ལུ་ཁེ་ཕན་གནམ་མེད་ས་མེད་ཅིག་མེདཔ་སྦེ་བརྩིཝ་ཨིན་མས། སྙན་ཞུ་འདི་ནང་ལུགས་སྲོལ་ཨིན་ཟེར་བརྩི་མི་ལག་ཤེས་སྦྱོང་བརྡར་ནང་གོ་སྐབས་ཚད་གཅིག་ལས་བརྒལ་མ་ཐོབ་མི་དེ་ལས་འགོ་ཁྲིད་པའི་གོ་གནས་ནང་ཨམ་སྲུ་ག་ནི་མེདཔ་ལས་ཨམ་སྲུ་ཚུ་གི་གྲལ་ཁར་གཏོགས་ནི་ལས་བཀག་རྐྱབ་མས་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཨམ་སྲུའི་ཧོངས་ལས་ངོ་ཚབ་མང་སུ་སྦེ་ཡོད་མི་བཟོ་གྲྭ་ཚུ་གིས་ལག་ཤེས་ལེགས་ཤོམ་སྦེ་སྟོནམ་མས་ཟེར་ཨིན་མས། ཨིན་རུང་ལམ་ལུགས་ར་བསྒྱུར་བཅོས་མ་འབད་བ་ཅིན་འབྲུག་ལུ་མི་སྟོབས་ཀྱི་ཐོན་ཤུགས་འདི་གཡོག་མ་བཀོལ་བར་ར་ལུས་ནི་མས་ཟེར་བཀོད་ནུག། ཏེ་གཞུང་གི་ཁ་ཐུག་ལས་འཕྲུལ་རིག་དང་བཟོ་རིག་གི་ལས་དོན་ཚུ་ནང་ཨམ་སྲུ་མང་སུ་སྦེ་གྲལ་ཁར་གཏོགས་བཅུག་ནིའི་རྩིས་རྐྱབ་སྟེ་རྒྱལ་ཡོངས་ལས་མིའི་སྲིད་བྱུས་2013ཅན་མ་བཟུམ་མའི་ལས་རིམ་ཚུ་བརྩམས་ཏེ་ཕོ་མོའི་བར་ན་ཁྱད་པར་མེདཔ་སྦེ་བཟོ་དོ་ཟེར་ཨིན་མས། སྙན་ཞུ་ནང་སྒེར་གྱི་ལས་སྡེ་ལ་ལུ་ཅིག་གིས་གཡོག་ནང་ཕོ་དང་མོ་འདྲན་འདྲ་སྦེ་བཙུགས་ནི་དང་ལཱ་གི་སྲིད་བྱུས་གུ་ཡངས་ཏོག་ཏོ་བཟོ་ནི་གི་དཔའ་བཅམ་སྟེ་འདུག་ཟེར་ཨིན་མས། གནད་དོན་འདི་གི་ཐད་ཁར་ལག་ཆོས་ཚུ་སྟོན་དོ་ཡོད་རུང་སྙན་ཞུ་དང་འཁྲིལཝ་ད་ད་རུང་ར་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། Save the Children ཟེར་མི་ཚོགས་པ་གི་སྙན་ཞུ་ཅིག་དང་འཁྲིལཝ་ད་འབྲུག་ལུ་མཚན་མ་ཅིག་འབད་མི་གི་ཨ་ལུ་དང་ན་གཞོན་བརྒྱ་ཆ་76ལྷགཔ་ཅིག་ལུ་ཁོང་རའི་གི་མི་ཚེ་ནང་སེམས་ངལ་སེམས་སྐྱོ་ནི་དང་སེམས་འཚབ་འཚུབ་བཏང་ནི་ཚུ་བྱུང་དོ་ཡོདཔ་ཨིན་མས། སྙན་ཞུ་འདི་ནང་སེམས་ངལ་འདི་ཚུ་ཁྱབ་ཆེ་སུ་ཅིག་སྐྱེས་ལོ་15ལས་17གྱི་བར་ན་དང་སྐྱེས་ལོ་20ལས་24གྱི་བར་ན་འབད་མི་ཚུ་ལུ་ཐོབ་སྟེ་འདུག་ཟེར་ཨིན་མས། སྤྱི་ལོ་2021ལུ་ཧེ་མའི་གཞུང་གིས་མཚན་མ་གཅིག་པའི་མི་སྡེ་ཚུ་ཉེན་སྲུང་འབད་ནི་གི་དོན་ལས་འབྲེལ་མེད་གནས་ཚུལ་ལུས་འབྲེལ་འདི་ཁྲིམས་འགལ་མེན་པའི་བསྒྱུར་བཅོས་མཛད་དེ་ཡོདཔ་ཨིན། ཏེ་སྙན་ཞུ་དང་འཁྲིལཝ་ད་བསྐྱར་ཞིབ་འདི་ཚུ་འབད་དེ་ཡོད་རུང་འབྲུག་ལུ་མཚན་མ་གཅིག་པ་ལུ་འགྱུར་ཡོད་མི་ཨ་ལུ་དང་ན་གཞོན་ཚུའི་སེམས་ཁམས་འཕྲོད་བསྟེན་འདི་སྟབས་མ་བདེཝ་ཚུ་ག་དེ་མགྱོགས་མགྱོགས་སེལ་དགོཔ་དང་སེམས་ཁམས་འཕྲོད་བསྟེན་གྱི་བར་འཛུལ་ལམ་ལུགས་དང་སྲིད་བྱུས་ཚུ་བྱིན་དགོཔ་འདུག་ཟེར་བཀོད་ནུག། Healing the Rainbow, Bridging Mental Health Gaps for LGBTQI+ Children and Youth in Nepal and Bhutan ཟེར་མི་སྙན་ཞུ་འདི་ནང་རྫོང་ཁག་14ནང་ལས་མཚན་མ་གཅིག་པ་འབད་མི་ཨ་ལུ་དང་ན་གཞོན་121ལས་ད་བདུན་ཚུ་འདུ་ཡོདཔ་ཨིན་མས། ད་རུང་གནས་འདི་ཚུ་བལ་པོ་གི་རྒྱལ་ས་ཀཏ་མན་ཌུ་ལས་ཡང་འདུ་ནུག། སེམས་ནད་འདི་ཚུ་མང་སུ་ཅིག་གྲོང་གསེབ་ནང་སྡོད་མི་ཚུ་ལུ་ཐོབ་དོ་ཡོདཔ་ཨིནམ་ད་དེ་ཡང་ཁྲོམ་ཚུ་ནང་བརྒྱ་ཆ་76ཡོད་མི་དང་ཕྱདཔ་ད་གྲོང་གསེབ་ནང་བརྒྱ་ཆ་79ཨིནམ་སྦེ་བཀོད་ནུག། དེ་ལས་ཁྲོམ་སྡེ་ཚུ་ནང་བརྒྱ་ཆ་68.4ཨིན་མས། དེ་གུ་འབྲུག་ལུ་མཚན་མ་གཅིག་པ་འབད་མི་ན་གཞོན་བརྒྱ་ཆ་25དེ་ཅིག་ལུ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་བྱིན་མི་ཚུ་གིས་ཉེ་རིང་ཆེ་བའི་གནས་སྟངས་བྱུང་ཡོདཔ་ལས་བློ་གཏད་མེདཔ་སྦེ་འགྱུར་ཏེ་འདུག་ཟེར་ཨིན་མས། དེ་ལས་འབྲུག་དང་བལ་པོ་ལས་བསམ་བློ་བཀོད་མི་ཕྱེད་ཀ་ལྷགཔ་ཅིག་གིས་ཁོང་ལུ་ཞབས་ཏོག་བྱིན་མི་ཚུ་ལུ་མཚན་མ་གཅིག་པ་འབད་མི་གནད་དོན་ཚུ་གི་སྐོར་ལས་ཤེས་ཡོན་སྤེལ་དགོཔ་འདུག་ཟེར་བཤད་ནུག། ཏེ་རྒྱལ་ཁབ་ནང་མཚན་མ་གཅིག་པ་འབད་མི་ན་གཞོན་བརྒྱ་ཆ་74གིས་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཚུ་མ་པ་ལས་མ་ལེནམ་ཨིན་མས། དེ་གི་དོན་དག་ཡང་སེམས་ཁམས་འཕྲོད་བསྟེན་གྱི་ཁྱད་ཆོས་ཚུ་ལུ་མཚན་མ་གཅིག་པའི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་མེད་མི་དང་བརྡ་དོན་ཚུ་གསང་བ་སྦེ་བཞག་མ་ཚུགས་མི་དེ་ལས་རྣམ་རྟོག་སྐྱེ་མི་དང་ཉེ་རིང་ཆེ་མི་ཚུ་ལས་བརྟེན་ཨིན་མས། ཏེ་སྙན་ཞུ་འདི་ནང་བལ་པོ་དང་ཕྱདཔ་ད་འབྲུག་ལུ་མཚན་མ་གཅིག་པ་འབད་མི་ན་གཞོན་གཅེས་སྐྱོང་གི་ཞབས་ཏོག་ལེན་མི་ཉུང་སུ་ཅིག་ར་འབདཝ་ལས་སེམས་ཁམས་འཕྲོད་བསྟེན་གྱི་ཞབས་ཏོག་བྱིན་མི་ཚུ་ཡང་དེཝ་སྦེ་ལུས་ཏེ་འདུག་ཟེར་ཨིན་མས། ག་དེམ་ཅིག་ཁོང་ཆ་ཁྱབ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ལེན་པར་འོང་སྟེ་འབད་རུང་གནད་དོན་མང་ཤོས་ཅིག་ར་བང་ཆེན་བཙོང་མི་དང་རྣམ་རྟོག་སྐྱེ་མི་དེ་ལས་བཟའ་ཚང་དང་ཆ་རོགས་ཀྱི་གདོང་ཁར་ཐོན་ནི་ཚུ་ཨིནམ་སྦེ་བཤད་ནུག། སྙན་ཞུ་འདི་ནང་གཞུང་ལུ་མཚན་མ་གཅིག་པའི་མི་ངོ་རྐྱང་ཚུ་ལུ་གནོད་པའི་གནད་དོན་ཚུ་སེལ་ནི་གི་དོན་ལུ་སེམས་ཁམས་འཕྲོད་བསྟེན་གྱི་སྲིད་བྱུས་ཚུ་བསྐྱར་ཞིབ་གནང་དགོ་པའི་གྲོས་འདེབས་ཕུལ་ནུག། ད་རུང་ཚོད་མ་གཅིག་པའི་ན་གཞོན་ཨམ་ཅོག་ཚུ་ལུ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཚུ་རིན་སྤྲོད་མ་དགོཔ་དང་ཡང་ཅིན་ཕབ་ཆ་ཚུ་བྱིན་ནི་དེ་ལས་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཕུལ་མི་ཚུ་ལུ་ལྕོགས་གྲུབ་ཡར་དྲག་གཏང་ནི་ཚུ་བརྩིས་ཏེ་སེམས་ཁམས་འཕྲོད་བསྟེན་གྱི་བར་འཛུལ་ལམ་ལུགས་ཚུ་གི་དོན་ལུ་འཆར་དངུལ་སོ་སོ་སྦེ་ར་བཞག་དགོ་པའི་ཡང་གྲོས་འདེབས་ཡང་ཕུལ་ནུག། ཨིན་རུང་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་གི་སྐོར་ལས་ལོ་ཚད་ཆ་མཉམ་གྱིས་ཧ་གོ་སྟེ་ཡོད་རུང་མང་སུ་ཅིག་ན་གཞོན་ཚུ་གིས་ཧ་གོ་དོ་ཡོདཔ་ཨིན་མས། དེ་ཡང་སྐྱེས་ལོ་21ལས་24གི་བར་ན་འབད་མི་ན་གཞོན་ཚུ་ལུ་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བརྡའི་གནས་ཚད་མཐོ་ཤོས་སྦེ་ཐོབ་དོ་ཡོདཔ་ད་སྐྱེས་ལོ་15དང་17གྱི་བར་ན་འབད་མི་ཚུ་དང་གྲོང་གསེབ་ཀྱི་ན་གཞོན་དེ་ལས་གཞུང་འབྲེལ་གྱི་ཤེས་ཡོན་མེད་མི་མི་ངོ་རྐྱང་ཚུ་གི་ནང་འཁོད་གོ་བརྡ་གི་གནས་ཚད་དམའ་སུ་ཅིག་སྦེ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་འབྲུག་ལུ་ཚོད་མ་གཅིག་པ་འབད་མི་ན་གཞོན་ཚུ་ལུ་སེམས་ཁམས་འཕྲོད་བསྟེན་གྱི་གོ་བརྡ་ཚུ་གཞུང་མིན་ཚོགས་པ་དང་མི་སྡེ་ལས་ཚོགས་ཚུ་ལས་ཐོབ་དོ་ཡོདཔ་ཨིནམ་ད་དེ་གི་འོག་ལས་ར་མི་སྡེ་གཞི་བཞག་གི་ལས་རིམ་དང་གཞུང་གི་གསོ་བའི་ལྟེ་བ་ཚུ་ལས་ཐོབ་དོ་ཡོདཔ་ཨིན་མས། ཞིབ་འཚོལ་དེ་ཡང་Save the Children ཚོགས་པ་དང་Blue Diamond Society Nepal དེ་ལས་Pride Bhutan དང་Choir Voices of Bhutan ཟེར་མི་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཚོད་མ་གཅིག་པའི་མི་སྡེ་ཚུ་གི་དོན་ལས་འབྲེལ་མེད་གནས་ཚུལ་ལུས་འབྲེལ་དེ་ཁྲིམས་འགལ་མེན་པའི་བཟོ་སྟེ་གྲུབ་འབྲས་བཏོན་ཏེ་ཡོད་རུང་མི་སྡེ་གི་ནང་གོ་བ་བརྡ་སྤྲོད་ལེགས་ཤོམ་སྦེ་མེད་མི་དང་རྣམ་རྟོག་སྐྱེ་ནི་ཉེ་རིང་ཆེ་ནི་དང་མི་སྡེ་ཚུ་གི་དོན་ལུ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་མེད་མི་ཚུ་ལས་བརྟེན་གཅེས་སྐྱོང་གི་ཞབས་ཏོག་ཚུ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ནོར་བུ་དབང་འདུས་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གཞུང་གི་དབང་འདུས་ཕོ་བྲང་རུ་སྦིས་ས་རྒེད་འོག་བྱག་ཕུག་སྤྱི་འོག་ནང་ལུ་ལྕགས་སྐུད་དྲ་མིག་གི་རོགས་དགོ་དོ་ཡོདཔ་ལས་དུས་ཅི་ལས་སྤྱི་འོག་འདི་ནང་བྱག་ཚུ་རི་དྭགས་སེམས་ཅན་ཚུ་གིས་ཁར་ཤོར་མ་ཤོར་བར་བསྡུ་ཚུགས་ནི་མས། ཏེ་ད་ལྟོ་ཚུན་ཚོད་མི་སེར་ཚུ་ཉིན་ནུབ་མེད་པར་བྱ་བྱི་ཚུ་སེམས་ཅན་ཚུ་ལས་སྲུང་དགོཔ་ཐོན་ཏེ་ཡོདཔ་མ་ཚད་མི་ལ་ལུ་ཅིག་སེམས་ཅན་གྱི་གནོད་པ་ལུ་བཀལ་མི་ལུ་བརྟེན་ཏེ་སྦེ་བྱག་ལཱ་འབད་ནི་ཡང་བཀོ་བཞག་ནུག། ཨིན་རུང་ལྕགས་སྐུད་དྲ་མིག་གི་རོགས་འདི་གིས་སྦེ་ད་ལས་ཕར་ལོ་ཐོག་གི་ཐོན་ཤུགས་ཡར་དྲག་གཏང་ནི་དང་བཟའ་འཐུང་རང་མགོ་རང་འདྲོངས་བཟོ་ནི་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། བྱག་ཕུག་སྤྱི་འོག་འདི་ནགས་ཚལ་གྱིས་མཐའ་བསྐོར་ཏེ་ཡོདཔ་ལས་ལོ་ཨ་རྟག་ར་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གཞན་མི་ས་གནས་ཚུ་ནང་བཟུམ་སྦེ་སོ་ནམ་གྱི་ལཱ་ཚུ་རྒྱ་ཆེཝ་སྦེ་འབད་མ་ཚུགས་པར་འདུག། ད་རུང་ཁོང་མི་སེར་ཚུ་གིས་བྱག་ལཱ་ཟེར་རུང་ཁོང་ར་བཟའ་ནི་ལངམ་ཅིག་དང་འཚོ་བ་སྐྱོང་ནིའི་དོན་ལུ་མང་ཤོས་ཅིག་སོ་ནམ་གྱི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལྕངམ་ཚུ་མང་ཤོས་ཅིག་ཀ་ཤ་དང་རི་ཕག་ཚུ་གིས་གནོདཔ་བཀལ་དོ་ཡོདཔ་ལས་བྱ་ཤིང་ཚུ་ལྕངམ་བཙུགས་ཏེ་མ་བསྡུ་ཚུན་ཚོད་སྲུང་དགོཔ་ཐོནམ་མས་ཟེར་བཤད་ཅི། ཨིན་རུང་གཞུང་གིས་སྤྱི་འོག་འདི་ནང་དངུལ་ཀྲམ་ས་ཡ་11ལྷགཔ་ཅིག་འགྲོ་སོང་བཏང་སྟེ་ལྕགས་ཀྱི་དྲ་མིག་གི་ར་བ་བསྒོར་དོ་ཡོདཔ་ལས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་དགོཔ་མི་ཐོན་ནི་ཨིན་མས། དེ་དང་གཅིག་ཁར་ད་རེས་ར་བ་བསྒོར་ནི་གི་ལཱ་བརྒྱ་ཆ་50དེ་ཅིག་མཇུག་བསྡུ་སྟེ་ཡོདཔ་ལས་མི་ཚུ་བྱག་ལཱ་འདི་བཙོང་ནི་གི་དོན་ལུ་ཡང་ལཱ་འབད་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཏེ་ད་ཨ་རིག་བར་ས་ནང་ཕར་ཉལ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ལོ་ཐོག་འདི་ཚུ་སེམས་ཅན་གྱི་ཁ་ལས་རྩ་དང་སྤུ་ལས་མི་ཐོབ་པས་ལགས། ད་གཞུང་གིས་ཏེ་ང་བཅས་ལུ་ཏེ་ཨ་ནེམ་ཅིག་ཏེ་སྐྱིད་སྡུག་གཟིགས་ཏེ་སྦེ་གནངམ་ད་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། འདི་ནང་ཏེ་ཉིན་ལས་ཏེ་ད་ང་བཅས་ར་ཏེ་ཧེ་མ་ལས་ཏེ་ད་ཞིང་སྤང་བཞག་མི་ཚུ་ཡང་ཏེ་སྤང་མ་བཞག་པར་ཏེ་ད་ག་ར་གིས་ཏེ་ད་བཟའ་ནི་གི་ཏེ་ལོ་རྒྱུས་སླབ་དེས་ལགས། གམ་མ་རྐྱབ་ལགས། ག་ར་ཅིག་ར་འོ་མི་བྱ་ལ་འགོ་བཙུགས་ལགས། བ་རྐྱབ་ཐག་རིང་ས་པུ་ར་སྤང་ཨིན་ལགས། ཕོབ་སོང་མི་ཚུགས་པས་ཟེར། ད་ལྟོ་ཚུན་ཚོད་འདི་ལྕང་ལཱ་གླང་དོ་གསུམ་བཞི་ཨམ་ཅོག་རྐྱབ་ནི་མེད་ལགས། སྦོ་ལོ་སྦོ་ལོ་སྦེ་རང་གི་ཐག་རིང་ས་ཚུ་སྤང་བཞག་ན་སྦོ་ལོ་རུ་ཤིང་ལེན་འབད་འབདཝ་ཨིན་ལགས། སང་ཕོད་ལས་ཨ་ཙི་ཐེབས་རྐྱབ་ནི་གི་མནོ་ས་ཡོད་ལགས། ཕོབ་སོང་མི་དགོ་པར་དགའ་ཡི་ལགས། ཏེ་ལྕགས་ཀྱི་དྲ་མིག་ཚུ་གཞུང་གིས་རྒྱབ་སྐྱོར་འབད་དོ་ཡོད་རུང་ལཱ་ཚུ་གཡུས་ཁའི་མི་ཚུ་གིས་འབད་དོ་ཡོདཔ་སྦེ་བཤད་ཅི། བརྒྱ་ཆ་ལས་50འབད་བ་ཅིན་བརྒྱ་ཆ་ལས་50འདི་རི་བརྒྱ་ཆ་ལས་50རང་འདུག། བརྒྱ་ཆ་ལས་50འདི་རི་དྭགས་སེམས་ཅན་ཁར་ཤོར་ཏེ་ཡོད་ཟེར་ཞུ་དོ་ལགས། ཏེ་ཨ་ནི་སྦེ་ད་གཞུང་གིས་རོགས་ད་ཨ་ནི་ལྕགས་ཀྱི་རོགས་ཚུ་གནང་འབད་ཞིནམ་ལས་ད་ང་བཅས་ལཱ་ཡོདཔ་ཅིག་བརྒྱ་ཆ་ལས་90འབད་བ་ཅིན་བརྒྱ་ཆ་ལས་60དེ་ཅིག་ང་བཅས་མཇུག་བསྡུ་སྟེ་ཡོད་ཟེར་ཞུ་དོ་ལགས། ད་ང་གིས་དེ་རུ་ཚུན་ཚོད་འབད་བ་ཅིན་ཡོདཔ་ཅིག་གླང་དོ་བཞི་དེ་ཅིག་འབད་དོ་ཟེར་ཞུ་དོ་ལགས། ད་ནཱ་ལས་ཕར་འབད་བ་ཅིན་གླང་དོ་དྲུག་དེ་ཅིག་འབད་ནི་མནོ་ས་ཡོད་ཟེར། ད་གཞུང་གིས་ང་བཅས་ལུ་སྐྱིད་སྡུག་ཨ་ནི་སྦེ་གནང་ནི་འདི་གིས་ཏེ་ད་ང་བཅས་མི་སེར་གྱིས་ཏེ་ད་ཏེ་ས་ཡང་ཨ་རྟག་དང་མ་འདྲཝ་ཅིག་སྦེ་ར་ལང་ད་རིས་ལཱ་འདི་དེ་སྦེ་ར་འབད་དོ་ལགས། ཏེ་ད་གྲུབ་འབྲས་འདི་ད་བརྒྱ་ཆ་ལས་བརྒྱ་ཆ་ར་བྱུང་ཟེར་མནོ་སྦེ་སྦེ་ཏེ་ད་གཡུས་ཁར་སྡོད་རུང་བང་ཆགས་པས་ཟེར། ཏེ་ཞིང་སྤང་བཞག་བཞགཔ་ཚུ་ཏེ་ལོག་སྟེ་གིས་འབད་ས་ནི་གི་ཏེ་རེ་བ་གནམ་མེད་ས་མེད་སྐྱེས་སྦེ་སྦེ་ཏེ་ད་ང་བཅས་མི་སེར་འདི་ཏེ་བློ་གནམ་མེད་ས་མེད་བདེ་དོ་ཟེར་ཞུ་ནི་སྦེ་ཨིན་ལགས། ལྕགས་ཀྱི་ར་བ་བསྒོར་ནིའི་ལཱ་འདི་ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་ཡོདཔ་ད་ལཱ་ཚུ་དུས་ཅི་སྤྱི་ཟླ་5པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་ཀི་ལོ་མི་ཊར་8.5ལྷགཔ་ཅིག་ཡོད་མི་ལྕགས་ཀྱི་ར་བ་འདི་གིས་བྱག་ཕུག་སྤྱི་འོག་ནང་གི་ས་ཆ་ཨེ་ཀར་121ལྷགཔ་ཅིག་ཁྱབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐའི་ལེནཌ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2025གི Asia Cup World Ranking Tournament ཟེར་མི་གི་མདའ་རྩེད་འགྲན་བསྡུར་གྱི་རྐྱང་གཞུང་གི་དབྱེ་ཁག་ནང་ལུ་འབྲུག་པའི་སྡེ་ཚན་འདི་ཤུལ་མ་གི་སྐོར་ཐེངས་ནང་ལྷོད་ཡོདཔ་ཨིན་མས། ཏེ་དབྱེ་ཁག་འདི་ནང་རྒྱལ་ཁབ་17ཡོད་ས་ལས་འབྲུག་པའི་སྡེ་ཚན་འདི་ཨང་དགུ་པ་ཐོན་ནུག། འབྲུག་པའི་མདའ་རྩེདཔ་བླམ་རྡོ་རྗེ་བསོད་ནམས་དཔལ་འབྱོར་དང་ཀུན་ལེགས་ཚེ་རིང་ཚུ་གིས་སྐུགས་བསྡོམས་1959ཐོབ་ཡོདཔ་ཨིན་མས། ཏེ་གཟའ་སྤེན་པའི་ཚེ་འབྲུག་པའི་གི་སྡེ་ཚན་འདི་ཇ་པཱན་གྱི་སྡེ་ཚན་དང་ཆ་ཕྱེ་ནི་ཨིན་མས། ཏེ་ནངས་པ་འབྲུག་པའི་གི་མདའ་རྩེདཔ་ཚུ་གིས་སྔོ་ལྗང་གི་ཀོ་ཊི་ནང་ལུ་གྲལ་ཁར་གཏོགས་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ཞུ་གེ། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོག་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འབད་མི་གི་དངུལ་འཛིན་འདི་ད་རིས་རྩིས་སྤྲོད་ནུག། བཟོ་གྲྭ་གྲངས་རྩིས་2024ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལས་མི་ལཱ་བརྒྱ་ཆ་56ཕོ་སྐྱེས་ཚུ་གིས་འབད་དོ་ཡོདཔ་ད་ཨམ་སྲུ་ཚུ་གིས་ལཱ་བརྒྱ་ཆ་44འབད་དོ་ཡོདཔ་སྦེ་བཀོད་ནུག། གཞུང་ལུ་ཚད་མ་མཆིས་པའི་གི་མི་ངོ་རྐྱང་ཚུ་ལུ་གནོད་པའི་གི་གནད་དོན་ཚུ་སེལ་ནིའི་དོན་ལུ་སེམས་ཁམས་འཕྲོད་བསྟེན་གྱི་སྲིད་བྱུས་ཚུ་བསྐྱར་ཞིབ་གནང་དགོ་པའི་གྲོས་འདེབས་ཕུལ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ནུབ་དང་བྱང་གི་ས་གནས་ཚུ་ནང་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཞུ་གེ། ནངས་པ་རང་ཟླ་12པའི་22གཟའ་ཕུར་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། བྱ་སྒོ་གཡང་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཞུ་ནི། དེ་དང་གཅིག་ཁར་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུར་པའི་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་23གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་སྐྱེ་སྟོན་རྩིས་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་གཉིས་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་གཉིས་པའི་སྤྱི་ཚེས་19ལས་སྤྱི་ཟླ་གསུམ་པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt དེ་ལས་17862317 དང་17234592 ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་འབུམ་གཅིག་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀིལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་འཇའ་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་འཇའ་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་འཇའ་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བརྟག་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་བ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་བརྡ་ཚུ་ལེན་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214དང་ཡང་ན་ཉོག་བཤད་ཚུ་www.ccaa.gov.bt གི་ནང་ལུ་བཏང་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD water treatment plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལེགས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚད་ཀྱི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་གཉིས་པའི་སྤྱི་ཚེས་20དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་གསུམ་པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་པོའི་མཆོད་རྟེན་སྙིང་པོ་དགོན་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ནཱ་ཏེ་ཐིམ་ཕུག་བ་བི་ས་ལུ་སྦེ་འབྲུ་སྣ་གི་རིགས་འདི་ཚུ་ག་ར་ནཱ་བསྡུ་སྟེ་གི་སྦེ་དེ་ལས་ནཱ་ལས་སྦེ་ང་བཅས་ར་ཏེ་པོརོ་སེསི་ཟེར་སླབ་ཨིན་པས་ལགས། འདི་ཚུ་ཏེ་ཕྱེ་འཐག་སྟེ་གི་སྦེ་འདི་ཚུ་ཏེ་བཙོང་སྟེ་གི་སྦེ་དེ་ལས་འདི་ཚུ་ལཱ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རིས་ཨ་ནི་བཟུམ་མའི་གི་ད་འདི་ནང་ལུ་ལཱ་འབད་མི་འདི་ཏེ་པདྨ་ལྷ་སྒྲོན་ཏེ་མོ་ར་གིས་ ཚོང་གི་མིང་འབད་བ་ཅིན་ཏེ་ཤའུ་ལི་ཕུཌ་པོརོ་ཌགསི་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་ད་རིས་ལས་རིམ་ནང་ལུ་ཏེ་ང་བཅས་ར་གི་འབྲུ་སྣ་གི་རིགས་འདི་ཚུ་ད་རིས་ང་བཅས་ར་སོ་ནམ་པ་མི་སེར་སོ་ནམ་པ་འདི་ཚུ་འབྲུ་སྣ་གི་རིགས་འདི་ཚུ་ག་ཅི་ར་ཏེ་ང་བཅས་ར་གི་ཐོན་ཁུངས་འདི་ཚུ་ཐོན་ཏེ་གིས་སྦེ་དེ་སྦེ་ཞུ་རུང་ཏེ་བཙོང་ནི་གི་ས་གོ་ཏེ་མ་ཐོབ་པ་ཅིན་ད་རིས་ཏེ་པདྨ་མོ་ར་གི་ཁ་ཐུག་ལས་ལེན་སྦེ་ད་རིས་ནཱ་ཏེ་ཨ་ནི་བཟུམ་མའི་གི་ཏེ་ཚོང་ལཱ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་དང་པ་ར་སྨོ་ཤིག་ལགས་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས། ད་ད་རིས་ནཱ་ཁྱོད་ར་གི་ད་ཨ་ནི་བཟུམ་མའི་གི་ཚོང་ལཱ་སྨོ་ལགས་འབྲུ་སྣ་གི་ད་ཚོང་ལཱ་འདི་ཚུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཁྱོད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ད་ཚོང་ལཱ་ཨ་ནི་བཟུམ་ག་ཅི་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་དང་པ་ར། འགོ་དང་པ་འདི་2013ནང་ལུ་ཏེ་དཔེ་ཆ་ལྟ་ཚར་སྦེ་དེ་ལས་ཨ་ནཱ་ལས་ཚོང་ཅིག་འབད་དགོ་པས་ཟེར། ཏེ་ཚོང་འབདཝ་ད་ལུ་རོགས་ལུ་གནོདཔ་ཅིག་མེདཔ་རང་ལུ་ཕན་པའི་གི་ཁ་ཐུག་རོགས་ལུ་གནོདཔ་བཀལ་ནི་མེདཔ་སྦེ་ཏེ་རང་གི་འབྲུག་རྒྱལ་ཁབ་ནང་ཡོད་མི་ལུ་མི་སེར་འདི་ཚུ་ལུ་ཕནམ་ཅིག་སྦེ་ཨ་ནི་མནོ་བསམ་བཏང་སྟེ་འགོ་དང་པ་ར་ཨ་ནི་བེ་སེམ་གྱི་ལཱ་ལས་འགོ་བཙུགས་བཙུགསཔ་ཨིན་ལགས། བེ་སེམ་གྱི་ཨ་ནི་ད་ཅི་ཟེར་བ་ལགས་ཏོ་ཕུ་ཟེར་སླབ་འོང་པ་ལགས། ཨ་ནི་ཇེ་པ་ནིས་ཊརམ་ལས་འགོ་བཙུགས་བཙུགསཔ་མས་ལགས། ཨ་ནི་ཏོ་ཕུ་འདི་འགོ་ནི་བཟོ་ནི་འགོ་བཙུགས་ཡི་ལགས། ད་ཨ་ནི་གི་དོན་ལས་ཏེ་ཨ་ནི་བེ་སེམ་གྱི་ཨ་ནི་བཙིརཝ་ད་ལུ་ཨོམ་ཐོན་མི་འདི་ཨ་ནི་སོ་ཡ་མིལཀ་ཨ་ནི་ལས་སྦེ་འགོ་བཙུགས་ཏེ་ཏེ་ཨ་ནི་ལས་འཕྲོ་བཅད་དེ་ར་དེ་ལས་ཕར་ལས་ཕར་འགྱོ་ཨ་ནི་བེ་སེམ་འདི་ཚུ་ཉོ། ཨ་ནི་འབདཝ་ད་ལུ་མི་སེར་འདི་ཚུ་ཅ་ལ་བཙུགས་ས་མེད་པར་མཐོང་། ཏེ་ཁོང་ག་ཏེ་གུ་ཏེ་བསྐྱལ་ན་མ་ཤེས་པར་ཁོང་ཚོང་བཙུགས་ས་མེད། ཁོང་ལོ་ཐོག་བཙུགས་བཞག། ཏེ་ལོ་ཐོག་ཐོན་ཞིནམ་ལས་བཏགས་ས་བསྐྱལ་ས་ཅིག་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཆ་རོགས་འབད་དགོ་པས། ཏེ་ང་ར་ཡང་ལཱ་ཅིག་ཐེབས་འོང་ནི་མས། འོང་སྟེ་དེ་ལས་ང་ལུ་འོང་འབབ་ཅིག་འོང་ནི་མས་ཟེར་མནོ་སྟེ་ཨ་ནི་སྦེ་འགོ་བཙུགས་བཙུགསཔ་ཨིན་ལགས། ཏེ་ད་འབད་ཚར་སྦེ་ལོ་10ལྷགཔ་འགྱོཝ་ད་ལུ་འགྱོཝ་ད་ལུ་ད་འབྲུ་སྣ་དགུ་ཙམ་ཅིག་མེན་པར་འབྲུ་སྣ་དགུ་ལས་ལྷགཔ་ལས་ར་ཡོད་ལགས། ཏེ་ཨ་ནཱ་ལས་ང་བཅས་སབ་ཇི་སླབ་རུང་ཚོད་བསྲེ་སླབ་རུང་ཨ་ནི་འདི་ཚུ་གི་རིགས་ཀྱི་ལཱ་འབད་དོ་ལགས། རེ་ཅིག་སྐབས་དེ་ལས་ཤིང་འབྲས་འདི་ཚུ་ཡང་སྐམ་ཨ་ནི་འདི་ཚུ་གི་ལཱ་ཡང་འབད་དོ་ལགས། ཏེ་ཨ་ནི་མི་སེར་འདི་ཚུ་གིས་ནཱ་ལུ་ཅ་ལ་འབག་འོངམ་ད་ལུ་ཏེ་ཁོང་བཙོང་མ་ཚུགས་པར་ནཱ་འབག་འོངམ་མས། ཏེ་ཨ་ནི་གི་ཐབས་ཤེས་ཅིག་ག་དེ་སྦེ་བཏོནམ་དྲག། ཁོང་ལུ་ག་དེ་སྦེ་ཕན་ནི་མས་ག། ཁོང་ལས་ཉོ་སྦེ་ང་གིས་ག་དེ་སྦེ་བཙོང་ཚུགས་ནི་མས་ག། ཨ་ནི་བཟུམ་མནོ་བསམ་བཏང་ཡི་བཏང་ཡི་ར་འབད་འབདཝ་གི་ལཱ་ཅིག་ཨིན་ལགས་ད་ལྟོ། ད་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ད་ལཱ་འབད་དེ་གིས་སྦེ་ད་ལོ་ངོ་10དེ་ཅིག་ཡར་སོ་ནུག། ཏེ་ད་རིས་ཁྱོད་ཀྱིས་ད་འབྲུ་སྣ་གི་རིགས་འདི་ཚུ་ཡང་ཅིན་ཁྱོད་ར་གཡུས་ཁ་ལུ་འགྱོ་སྟེ་གིས་སྦེ་ཏེ་མི་སེར་སོ་ནམ་པ་འདི་ཚུ་གཅིག་ཁར་ལུ་ཕྱད་དེ་གིས་སྦེ་འདི་ཚུ་ལེནམ་ཨིན་ན། ཡང་ཅིན་ཁོང་འདི་ཚུ་གིས་ནཱ་སྐད་བཏང་སྦེ་ནཱ་ཐིམ་ཕུག་ལུ་ར་སྦེ་ཏེ་དེ་སྦེ་ལེནམ་ཨིན་ན། ག་དེ་སྦེ་འབདཝ་སྨོ་ལགས་དེ་ཅིག། ཐེངས་པ་ཅིག་ནང་ར་ཨ་ནི་འགོ་བཙུགས་བཙུགས་ཀྱི་ལཱ་འདི་མེན་པ་ལགས། དེ་ལས་ཨ་ཙི་རེ་ཨ་ཙི་རེ་སྦེ་ཡར་ཨ་ནི་སྦོམ་སྦོམ་འགྱོ་འགྱོ་གི་ཚོང་ཅིག་འབད་ནི་འདི་གིས། དེ་ལས་ཨ་ནི་འབདཝ་ད་ལུ་ཁོང་གིས་ཕར་ལས་ཚུར་ལས་ཚུར་ད་ཧེ་མ་འདི་ནཱ་འདུག་ཡི་ལགས། དེ་ལས་ནཱ་ང་བཅས་ནཱ་ར་Ministry of Agriculture ང་བཅས་ར་གི་ཏེ་ནཱ་གི་ལཱ་འབད་མི་གཞུང་གཡོགཔ་འདི་ཚུ་ལུ་ཁོང་ལུ་ཡང་ཁོང་དང་གཅིག་ཁར་ཁ་སླབ་ཁོང་དང་གཅིག་ཁར་མི་ཊིང་རྐྱབ། ཨ་ནི་སྦེ་འབདཝ་ད་ལུ་ཁོང་གིས་གནམ་མེད་ས་མེད་ཆ་རོགས་འབད་བྱིན་ལགས། ཕར་ལས་ཚུར་ལས་ཚུར་ནི་གི། ཏེ་ད་ང་བཅས་ནཱ་ཚོང་ཅིག་ཨ་ནི་བཟུམ་འབདཝ་ད་མི་སེར་འདི་ཚུ་གཅིག་གཅིག་ལུ་སླབ་ཁོང་ར་གིས་གཅིག་གཅིག་ལུ་སླབ་ངོ་ཤེསཔ་འདི་ཚུ་སླབ་སྦེ་ཤེས་མས་པ་ལགས། ཤེས་ཨ་ནི་ཤེས་སྦེ་ཁོང་ར་གིས་ནཱ་འབག་འོངམ་མས་ལགས། ཏེ་ང་ཕར་ལེན་པར་འགྱོ་མི་དགོ་པས་ལགས། ཏེ་ང་གིས་ཨ་ནི་ཀི་དེབ་ཅིག་ཡོད་པ་ལགས། ཨ་ནཱ་ལུ་ཐོ་བཀོད་ག་ར་བཞག་ནི་ཡོད་ལགས། ག་གིས་ནམ་འབག་འོངམ་སྨོ། ག་ཏེ་ལས་འབག་འོངམ་སྨོ། ཨི་ག་ཏེ་ལས་འབག་འོངམ་སྨོ། ཁོང་ར་གི་ཨའི་ཌི་ཀཱཌ་ལས་འགོ་བཙུགས་ཏེ་ཁོང་གི་མོ་བཱའིལ་ནམ་བར་དེ་ལས་ཁོང་ཁྱིམ་གུང་པ་ག་དེམ་ཅིག་ལས་ཐོན་ག་ཨ་ནི་འདི་ཚུ་ག་ར་ཐོ་བཀོད་བཀོད་བཞགཔ་ད་ལུ་ཏེ་ང་ནངས་པ་གནངས་ཚེ་ནཱ་འདུག་པ་ཅིན་ད་རུང་ཁོང་ལུ་ཊེ་ལི་ཕོན་ཅིག་བཏང་ཡང་བརྒྱུད་འཕྲིན་ཅིག་བཏང་ཟེར་ཨ་ནེམ་ཅིག་འབདཝ་ད་ལུ་ལོག་སྟེ་ཨ་ནི་ཐོབ་ནི་ནང་མི་འདུག་ལགས། ཏེ་ཅིག་ཏེ་ཨ་ནི་མས་ལགས། གཞན་དང་ཕྱདཔ་ད་ཁོང་གིས་སླབ་མས་པ་ལགས། ཨ་ནི་འདི་ང་གིས་འདི་མ་ཤེས་ལགས། ཏེ་ང་ར་གི་ཁ་ཐུག་ལས་ཏེ་ཁོང་གིས་སླབ་ནི་འདི་གིས་ད་ང་ར་ཨིན་མས་ཟེར་ར་མནོ་བས་ལགས། ཁོང་གིས་སླབ་ད་གཞན་དང་ཕྱདཔ་ད་ལུ་ང་གིས་ཨ་ཙི་ཅིག་ཁོང་ལུ་མ་དངུལ་ཐེབས་བྱིན་མས་ཟེར་ཨ་ནི་སླབ་མས་པ་ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་འོང་ལགས། ད་མ་དངུལ་གྱི་ཐད་ལས་འབད་བ་ཅིན་ད་རིས་ང་བཅས་ར་ད་སོ་ནམ་གྱི་ལཱ་འབདཝ་ད་ལུ་འཇམ་ཏོང་ཏོ་རྩ་ལས་ར་མེད་ཟེར་ཞུ་ནི་ལགས། ད་གཡུས་ཁ་ལུ་ཁོང་ར་ཏེ་ཉིན་ནུབ་མེད་པར་ལཱ་འབད་དེ་གིས་སྦེ་ཐོན་ཁུངས་ཐོན་མི་སྒང་ལས་གནམ་མེད་ས་མེད་ཅིག་ཐོན་མ་ཚུགས། ཨིན་རུང་ད་རིས་ཏེ་ནཱ་བཙོང་པར་འོང་མི་གི་སྐབས་ལུ་གོང་ཚད་ཀྱི་ཐད་ཁར་ལུ་འབད་བ་ཅིན་ཏེ་ག་དེ་སྦེ་གོང་ཚད་འདི་ནཱ་གི་ཁ་ཐུག་ལས་རྐྱབ་སྨོ། ཡང་མི་སེར་སོ་ནམ་པ་གི་ཁ་ཐུག་ལས་གོང་ཚད་འདི་ཚུ་རྐྱབ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབདཝ་སྨོ་ལགས་དེ་ཅིག། ད་ལྟོ་ཚུན་ཚོད་དཔེ་འབད་བ་ཅིན་ཨ་ནི་ད་ལྟོ་ཚུན་ཚོད་ཁོང་གིས་འདི་ཧེ་མ་གོང་ཨ་ནི་ང་ལུ་སླབ་མི་གོང་བ་འདི་ང་གིས་ད་ལྟོ་ཚུན་ཚོད་བར་ན་ཁོང་གིས་གོང་ཅིག་སླབ་མས་པ་ལགས། ཧེ་མ་ད་ལས་ཕར་འོང་མི་འདི་ཚུ་འདི་མེན་ལགས། ཧེ་མ་འགོ་དང་པ་འོངམ་ད་ལུ་ཁོང་གིས་ཨ་ནི་ཅ་ལ་ཅིག་དཔེ་འབད་བ་ཅིན་ཀར་ཅིག་འབད་བ་ཅིན་ཀར་འབད་བ་ཅིན་ཁོང་གིས་ཧེ་མ་45ཨ་ནི་བཟུམ་ཅིག་སླབ་དེས་པ་ལགས། ཏེ་ང་གིས་ཨ་ཙི་ཅིག་ཉུངམ་མས་ཟེར་མནོ་སྦེ་ཏེ་ང་གིས་55བྱིན་ནི་འགོ་བཙུགས་ཡི་ལགས་ཨ་ནཱ་ལས། ཏེ་ཨ་ནི་བེ་སེམ་འབད་བ་ཅིན་ཧེ་མ་ང་འགོ་དང་པ་གཡུས་ཁ་ལས་ཕར་ཚུད་སྦེ་ཉོ་བར་འགྱོཝ་ད་ལུ་25ར་དེས་ལགས། བྲེ་གང་ལུ་དེ་ཡང་ཀེ་ཇི་མེན་ཡ་ལགས། བྲེ་གང་ལུ་25ར་དེས། ཨ་ནི་འབདཝ་ད་ལུ་མནོ་བསམ་བཏང་ཡི་ར་སེམས་སྡུག་ནི་ཅིག་འོངམ་མས་ལགས། ཨ་ནི་འབདཝ་ད་ལཱ་ཨ་ནེམ་ཅིག་སྦེ་ཐོབ་ནི་ག་ནི་ཡང་མིན་འདུག། ཨ་ནི་འབད་བ་ཅིན་ག་དེ་སྦེ་བཏོན་ཟ་ནི་ཨིན་ན་ཟེར། ཨ་ནི་གི་ལོ་ནང་ར་དེ་འཕྲོ་ལས་ར་ཨ་ནི་ཉོ་ཚར་བའི་གི་ཨ་ནི་གི་སང་ཕོད་ནང་ར་དིང་ཆུ་གུ་བསྐྱལ་ད་ཡི་ལགས་ང་གིས། ཏེ་ཨ་ནཱ་ལས་གོང་ཁོང་ར་གིས་ར་སེང་ཏེ་ང་བཅས་ནཱ་ཁྲོམ་ཁ་ལུ་ཨ་ཙི་ཅིག་ ཚོང་རྐྱངམ་ཅིག་མེན་པར་འབད་ཞིནམ་ལས་ཚོང་དང་གཅིག་ཁར་ལུ་ད་རིས་ནཱ་ལཱ་འབད་མི་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ལཱ་འབད་མི་འདི་ཏེ་ག་ར་ཏེ་ཨམ་སྲུ་ཙང་ཙང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཁོང་འདི་ཚུ་གི་ཁ་ཐུག་ལས་འབད་རུང་ཏེ་ནཱ་གི་ཁ་ཐུག་ལས་ཆ་རོགས་བཟུམ་ཅིག་སྦེ་འབད་དེ་གིས་སྦེ་ཁོང་གི་ཁ་ཐུག་ལས་ནཱ་ལཱ་འབད་ནཱ་གི་ཁ་ཐུག་ལས་མ་དངུལ་འདི་ཚུ་སྤྲོད་དེ་གིས་སྦེ་དེ་སྦེ་འབདཝ་ཨིན་མས། ཨིནམ་ད་ལུ་ད་རིས་ཨམ་སྲུ་ཙང་ཙང་འབད་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་སྦེ་ཁོང་ཨམ་སྲུ་ཙང་ཙང་ལཱ་འབད་མི་འདི་ཚུ་ག་དེ་སྦེ་ཏེ་ཁོང་ཨམ་སྲུ་ཙང་ཙང་ཨིན་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག། ཆབ་ནི་དང་ཨ་ནི་བསིལ་ནི་འདི་ཚུ་འདི་ཨམ་སྲུ་དགོ་ཆེ་བས་པ་ལགས། ཏེ་ཕོ་རྒྱས་འདི་ཚུ་འོང་ཡང་མི་བཏུབ་པས། ཏེ་ང་གི་ནཱ་ཡོད་མི་ཨམ་སྲུ་འདི་ཚུ་འདི་གཏན་འཇགས་ར་འོང་མི་ཅིག་མེན་ལགས། ཁོང་རེ་ཅིག་སྐབས་ནཱ་སྡོདཔ་མས་པ་ལགས། ཁྱིམ་ནང་ལུ་མི་ན་སྡོད་ཕམ་ན་སྡོད་དེ་ལས་ཨ་ལུ་ན་སྡོད་སླབ་ད་འོང་མི་ཚུགས་པས་པ་ལགས། ཏེ་ཨ་ནི་བཟུམ་སྦེ་གཞན་སྒེར་གྱི་ནང་བཙུགས་མི་ཚུགས་པས་པ་ལགས། སྒེར་གྱི་ནང་འདི་འཕྲོ་བཅག་སྟེ་ར་གཏན་འཇགས་ར་འོང་དགོ་པས་པ་ལགས། ཁོང་ལུ་གནོདཔ་མས་པ་ལགས། ཕར་ཁོང་ཡང་བདེན་ལགས་རོགས་ཁོང་ར་གི་ལཱ་འབད་མི་འདི་ཁོང་ར་གི་ལཱ་ལུ་གནོད་ནི་མི་འོང་པ་ལགས། ཏེ་ཁོང་ནཱ་འོང་དགོཔ་ད་སྟབས་བདེཝ་ད་ལུ་འོང་སྟབས་མ་བདེཝ་ལུ་རོགས་ཁྱིམ་ནང་གི་ལཱ་འདི་ཚུ་འབད། ཨ་ནི་བཟུམ་འབདཝ་ད་ལུ་ཏེ་ང་གིས་ནཱ་ཁྱེད་ར་འོང་དགོ་མནོཝ་ད་ལུ་ཤོག། ཏེ་འོང་དགོ་མ་མནོ་བ་ཅིན་ཨ་ནི་སྦེ་འབད་ཟེར་སླབ། ཨ་ནི་སླབ་ནི་འདི་གིས་ཁོང་ཨ་ནི་འབད་ནི་འདི་གིས་འོངམ་མས་ལགས། ཏེ་ཨམ་སྲུ་འདི་ཚུ་ལུ་འདི་ཁོང་གཞན་ཁར་ལཱ་ཐོབ་ནི་ཨ་ཙི་ཅིག་ལཱ་ཁག་འོངམ་མས་པ་ལགས། མང་ཨ་ནི་བཟུམ་དཔེ་ཆ་མ་ལྟ་ལྟཝ་གི་ཅིག་འབད་ཨ་ནི་བཟུམ་འབད་ནི་འདི། ཏེ་ང་ལུ་འདི་གནམ་མེད་ས་མེད་ཕན་པས་ལགས་ཁོང་གིས། ཁོང་གིས་ང་ལས་རོགས་ལས་དྲགཔ་ང་ལས་ཡང་ཁོང་དྲག་པས་ལགས། ལཱ་འབད་ནི་ཨ་ནི་བཟུམ་ནང་འདི་གནས་སྐབས་འདི་ང་ར་གིས་ཡུལ་ཅིག་འབད་རུང་ར། ད་ཨ་ནི་བཟུམ་མའི་གི་ལཱ་འབདཝ་ད་ལུ་རིག་རྩལ་ཅིག་དགོ་པས་སྨོ་ལགས། སི་ཀིལ་ཅིག་དགོ་པས་མས། ད་ཨ་ནི་འབདཝ་ད་ལུ་ཁྱེད་ར་ད་རིས་ཚོང་ལཱ་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ལཱ་འབད་མི་འདི་ངོ་མ་ཁྱེད་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁྱེད་ར་འབད་དེ་འབད་ཞུ་རུང་རིག་རྩལ་ཅིག་ཉམས་མྱོང་ཅིག་ག་ཏེ་ལས་ཐོབ་ཅི་ག་ཟེར་མི་ཅིག་ལགས། སྦྱོང་བརྡར་རེ་ཨ་ནི་བཟུམ་དང་འབྲེལ་བའི་གི་སྦྱོང་བརྡར་རེ་ཐོབ་ཅི་ག་ཟེར་མི་ཅིག། ཨ་ནི་ང་བཅས་ཀྱི་ཨ་ནི་ཨེན་ཊར་པི་རི་ནར་ཤིབ་སླབ་མས་པ་ལགས། ཨེན་ཊར་པི་རི་ནར་ཤིབ་ཨ་ནི་ཨེན་ཊར་པི་རི་ནར་ཤིབ་ཀྱི་ཊེ་ནིང་འདི་ཚུ་འདི་ཧེ་མ་ང་བཅས་ཏེ་དཔེ་ཆ་ལྟ་ས་ད་ཨ་ནཱ་ལས་ཨ་ནི་བཟུམ་གྱི་ཊེ་ནིང་འདི་ཚུ་ཡང་ལེན། ཏེ་ཊེ་ནིང་གཅིག་ཐོབ་ད་གཅིག་ལེན་གཉིས་ཐོབ་ད་གཉིས་ལེན་ཨ་ནི་སྦེ་ར་སྡོད་ལགས། དེ་ལས་ཨ་ནི་བཞེས་སྒོ་བཟོ་ནི་གི་ཕུཌ་པོརོ་སེ་སིང་འདི་ཧེ་མ་ང་བཅས་མི་ནིས་ཊི་ཨོཕ་ལེ་བར་ལུ་འོང་པ་ལགས། ཨ་ནི་གིས་སྦེ་ཐའི་ལེནཌ་ནང་འགྱོ། ཏེ་ཚར་གཅིག་སིང་ག་པུར་ཡང་འགྱོ་ཡི་ལགས། ཨ་ནི་གི་སྐོར་ལས་ཏེ་ཕུཌ་པོརོ་སེ་སིང་ཟེར་ལགས་ད་རྫོང་ཁ་ནང་ག་དེ་ལོང་མ་ཤེས་ལགས། ཨ་ནི་བཟོ་ནི་གི་དོན་ལས་ཕུཌ་པོརོ་སེ་སིང་ནང་འདི་ང་ཊེ་ནིང་ལགས་ཨ་ནི་བཟུམ་ནང་། སོ་ཨ་ནི་གིས་སྦེ་གནས་སྐབས་ཐོན། ཕུཌ་པོརོ་སེ་སིང་ནང་འདི་ཁོང་གིས་མནོཝ་མས་པ་ལགས། གནམ་མེད་ས་མེད་རྒྱས་ཤིང་རྒྱས་སྦེ་གནམ་མེད་ས་མེད་མ་འདྲཝ་ཅིག་སྦེ་ར་བཟོ་དགོཔ་ཨ་ནི་མིན་འདུག་པ་ལགས། ང་གིས་འབད་བ་ཅིན་ཨ་ནི་ག་དེམ་ཅིག་སིམ་པཱལ་སྦེ་ simplicity is the best ཟེར་མི་འདི་ཨ་ནི་གུ་ཨིན་ལགས། སོ་ཨ་ནི་འབད་ནི་ང་གིས་ཕྱི་གི་རིགས་ག་བཟུམ་ཨིན་ལགས། ཏེ་གཞན་འདི་ཚུ་ཡང་བཟོ་ཤེས་ལགས། དེ་འབདཝ་ད་ཨ་ནི་ད་ལྟོ་ང་བཅས་འབྲུག་གི་ཊེསཊ་ཟེར་སླབ་མས་མས་ལགས། ཨ་ནི་ཁོང་གི་བསམ་འཆར་གུ་མི་ལྷོད་པས་པ་ལགས། ཨ་ནི་འབདཝ་ད་ལུ་ལྷོད་པའི་སྒང་ལས་ཨ་ནི་འདི་དང་བསྟུན་ཏེ་ར་བསྒྱུར་བཅོས་རྐྱབ་ནི་སྦེ་མནོ་བསམ་ཨིན་ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཅིག་ད་རིས་གཞུང་གི་ཁ་ཐུག་ལས་སྨོ་ལགས་རྒྱབ་སྐྱོར་འདྲཝ་ག་ཅི་ག་ཅི་བཟུམ་ཅིག་ཨ་ནི་བཟུམ་མའི་གི་ཚོང་ལཱ་འབད་བའི་གི་སྐབས་ལུ་གཞུང་གི་ཁ་ཐུག་ལས་འདི་ནང་ལུ་ཏེ་རྒྱབ་སྐྱོར་རེ་ག་དེ་སྦེ་ཐོབ་པས་ག་དེ་ཚུ་སྐོར་ལས་ཅིག་ལགས། རྒྱབ་སྐྱོར་འདི་གནངམ་མས་ལགས། ད་ཁོང་གིས་ད་ཅི་ཞུ་དོ་བཟུམ་སྦེ་ཊེ་ནིང་འདི་ཚུ་གནང་། དེ་ལས་ཨ་ནི་གནས་སྐབས་འདི་ཚུ་ཡོད་པ་ཅིན་ཆ་རོགས་འབད་ནི་གི་ཕར་ལས་ཕར་ཏེ་ང་གི་ནཱ་ཨམ་འདི་ཚུ་ཡོད་མི་ང་བཅས་མོའིསི་གི་ཁ་ཐུག་ལས་ཨ་ནི་ཧེལཔ་གི་བེ་ནི་ཕི་ཤི་རི་ཅིག་འདུག་པ་ལགས། ཨ་ནི་འདི་ཚུ་གི་བེ་ནི་ཕིཊ་ཅིག་འདུག་པ་ལགས། ཡ་གི་ཨ་ནི་གི་བེ་ནི་ཕི་ཤི་རིསི་ཨིན་ལགས། ཁོང་ཨ་ནི་གི་ཕན་ཐོགས་ཏེ་ཡོད་ལགས། ཏེ་ཨ་ནི་བཟུམ་སྦེ་སོ་ནམ་ལྷན་ཁག་ལས་ཡང་གནམ་མེད་ས་མེད་རྒྱབ་སྐྱོར་ཐོབ་སྟེ་ཡོད་ལགས། ཁོང་གིས་མེ་ཤིན་འདི་ཚུ་ཡང་ཆ་རོགས་འབད་གནང་། ཏེ་ནཱ་ལས་ཕར་ད་གནས་སྐབས་འདི་ཚུ་ཁོང་ཡང་གནམ་མེད་ས་མེད་རྩ་འགེངས་མས་ལགས། ང་ལུ་ཆ་རོགས་འབད་ནི་གི། ཏེ་ང་ཅ་ལ་ཨ་ནི་བཟུམ་ཅིག་མ་ཐོབ། ལོ་ཐོག་ཨ་ནི་བཟུམ་ཅིག་ལོ་ཐོག་ཐོན་མི་སྒང་ལུ་ཨ་ནི་བཟུམ་ཅིག་ཆ་རོགས་འབད་གནང་སླབ་ད་ཕར་ལས་ཚུར་ལས་སྦེ་ཆ་རོགས་འབད་བྱིན་མས་ལགས། ཏེ་ཨ་ནི་འབདཝ་ད་ལུ་ང་དགའ་ཚོར་ཡང་སྦོམ་ཡོད་ལགས་ཁོང་ལུ། ཏེ་ད་ལྟོ་སོ་ནམ་ལྷན་ཁག་ལས་ཏེ་ད་ལྟོ་ཤུགས་སྦེ་ར་ཆ་རོགས་གནང་མི་འདི་ DAMC, Department of Agriculture and Marketing Cooperatives ཁོང་གི་ཊིམ་གིས་སྦེ་གནམ་མེད་ས་མེད་ཆ་རོགས་འབད་དེ་ཡོད་ལགས། ཏེ་ང་བཅས་ཡང་ཆ་རོགས་ཅིག་དགོ་རུང་ར་ཡར་འགྱོ་བ་ཅིན་ཁོང་གིས་གནམ་མེད་ས་མེད་ཉན། ང་བཅས་ཀྱི་ཨ་ནི་པོརོབ་ལེམ་ང་བཅས་ཀྱི་ནང་དོག་འབད་མི་འདི་ཚུ་ཁོང་གིས་ཉན། དེ་ལས་ག་ཅི་འབད་བཏུབ་པས་ག་ཁོང་ཐབས་ཤེས་ཅིག་སྟོན། ཡར་དང་མར་གནམ་མེད་ས་མེད་འབད་བཏུབ་མས་ལགས། ཨ་ནི་འབདཝ་ད་ལུ་ཧེ་མ་དང་བསྟུནམ་ད་འདི་ད་ལྟོ་འདི་ཁོང་རྩ་འགེངས་མས་ཟེར་ར་མནོཝ་མས་ལགས། ག་འབད་རུང་ར་ང་ར་གི་ཐད་ཁར་ད། མཇུག་ཅིག་ལགས་ནཱ་ལུ་ཏེ་ད་རིས་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་བསླབ་བྱ་བཟུམ་ཅིག་སྦེ་སྨོ་ལགས། ད་ང་བཅས་ར་གི་ཚོང་འབྲེལ་པ་ཆ་ཁྱབ་ལུ་ད་ཨེན་ཊར་པི་རི་ནརསི་སྨོ་ལགས། ཚོང་ལཱ་འགོ་བཙུགས་པའི་སྒང་ལས་འཇམ་ཏོང་ཏོ་འདི་རྩ་ལས་ར་མེད་པ་ལགས། དེ་ཚུ་འགོ་བཙུགས་པའི་སྒང་ལས་ར་ལཱ་ཁག་དང་གདོང་ལེན་འབྱུང་མི་སྒང་ལས་མང་ཤོས་ཅིག་གིས་ཨ་ནེམ་ཅིག་ཁར་ལུ་བཀོ་བཞགཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ཁྱེད་ར་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་དེ་ཚུ་འགོ་བཙུགས་ཏེ་གིས་སྦེ་གདོང་ལེན་དེ་ཚུ་ཏེ་མ་བཏུབ་བཏུབ་སྦེ་ནཱ་གི་ཁ་ཐུག་ལས་ཏེ་མཛད་དེ་གིས་སྦེ་འབདཝ་ད་ལུ་ད་རིས་ཨ་ནེམ་ཅིག་གི་གནས་ཚད་ནང་ལུ་ལྷོད་ནུག། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་བསླབ་བྱ་འདྲཝ་ཅིག་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་རྩ་འགེངས་ཏེ་གིས་སྦེ་སེམས་ཤུགས་བསྐྱེད་དེ་གིས་སྦེ་ལཱ་འབད་དགོ་ག་ཨ་ནི་སྐོར་ལས་ཅིག་ལགས། ཞུ་ཅིག། ང་གི་དོན་ལས་འབད་བ་ཅིན་ཨ་ནི་ང་བཅས་ཀྱི་སྒྲིག་སླབ་མས་མེན་ན་ལགས། ཌི་སི་པི་ལིན། ཨ་ནི་དང་ཀོན་སིས་ཊེན་སི་ཁག་ཆེ་བས་ཟེར་མནོཝ་མས་ལགས། ང་བཅས་འགོ་བཙུགས་པའི་སྒང་ལས། ཏེ་ད་འཐུས་མ་ཤོར་ཤོརཝ་འདི་མི་འོང་ལགས། རྩ་ཨིན། ཨམ་ཅིག་ཧེ་བར་ན་འདི་འཐུས་ཤོར་ཤོར་འོང་ལགས། རེ་ཅིག་ཁར་མ་དངུལ་མེད། རེ་ཅིག་ཁར་ཡར་འབད་མ་ཚུགས། རེ་གནམ་མེད་ས་མེད་ད་མི་གཅིག་དང་གཉིས་དང་གཅིག་ཁར་ལཱ་འབད་འབདཝ་མེན་ལགས། 4500་གི་མི་སེར་འདི་ཚུ་གཅིག་ཁར་ལཱ་འབད་འབདཝ་གི་ཨ་ནི་དང་འཕྲོ་གཅིག་འདི་ ཁོང་གིས་ད་རུང་སྤུན་སྤུན་ཆ་འདི་ཚུ་ཨ་ནི་འབདཝ་ད་ལུ་ཉིནམ་གཅིག་བ་ཉིནམ་གཅིག་མི་གསརཔ་རེ་ནཱ་ཅ་ལ་བསྐྱལ་འོང་མས། མངམ་ཡང་མ་མཐོང་མི་འདི་ཚུ། ཨ་ནི་འབདཝ་ད་ལུ་4500ཅིག་ཁར་ལཱ་ད་ལྟོ་ཨམ་ཅིག་ལྷོད་ནི་གི་དོན་ལས་ཏེ་ང་ར་དཀའཝ་སྤྱད་སྤྱདཔ་འདི་འོང་ལགས། དེ་འབདཝ་ད་ང་ར་གི་དགའ་དགའཝ་གི་ལཱ་ཅིག་འབད་ནི་འདི་གིས་དེ་ལས་རོགས་ལུ་ཕན་ཕན་འབད་ནི་འདི་གིས་ཨམ་ཅིག་དཀའཝ་སྤྱད་དོ་བཟུམ་ཅིག་མི་མཐོང་པས་ལོག་ཅིག་ཁ་ཐུག་ལུ་འབད་བ་ཅིན། ཨ་ནི་འབདཝ་ད་ལུ་ང་གིས་འབད་བ་ཅིན་ཌིསི་པི་ལིན་ཟེར་མི་དང་ཀོན་སིསི་ཊེན་སི་ཨ་ནི་ད་རིས་འབད་ནངས་པ་གོ་མ་ཆོདཔ་ཅིག་འགྱོ་བ་ཅིན་བཀོ་བཞག་ནི་གི་ཨ་ནི་བསམ་འཆར་འདི་མེད་པ། ནངས་པ་གོ་མ་ཆོདཔ་འགྱོ་བ་ཅིན་བཀོ་བཞག་ནི་མེན་པར་ཡ་ཨ་ནི་འདི་མི་བཏུབ་པས། ད་ཐབས་ཤེས་སོ་སོ་ཅིག་ག་དེ་སྦེ་བཏོནམ་དྲག་ག་ཟེར་ཨ་ནི་བཟུམ་གནས་སྐབས་ཅིག་ཏན་ཏན་ཏེ་ར་འགྱོ་བ་ཅིན་ང་ཡང་ཞག་གཅིག་ནང་བཟོ་བཟོཝ་གི་ཚོང་འདི་མེན། ལོ་10ལྷགཔ་འགོར་སོ་ཡི་ལགས་ནཱ་ལུ་ལྷོདཔ་ནཱ་ལུ། ཨ་ནི་འབདཝ་ད་ལུ་ཨ་ནི་མནོཝ་མས་ལགས་ང་གིས། ད་ང་གིས་མ་བཏུབ་ཡང་ན་ཧ་ལམ་ཅིག་ཡར་སོ་ཡི་ལགས། ཐི་ཡང་ཧ་ལམ་ཅིག་ཤོར་ཡི་ལགས། དེ་འབདཝ་ད་ཐི་ཤོརཝ་ད་ལུ་ཡ་ག་དེ་འབད་བ་ཅིན་དྲག་ག་ཟེར་ཕར་ལས་ཚུར་ལས་གནས་སྐབས་ཅིག་འཚོལ་ཨ་ནི་སྦེ་ར་ནཱ་ལྷོདཔ་ཨིན་ལགས། ཨམ་ཅིག་ར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ནཱ་ཏེ་པདྨ་ལྷ་སྒྲོན་གྱིས་སྦེ་ཏེ་ང་བཅས་ར་ཚོང་ལཱ་འདི་ད་ཤའོ་ལི་ཕུཌ་པོརོ་ཌགསི་ཟེར་ད་འདི་ནང་ལུ་གཙོ་བོ་ར་ག་ཅི་ལས་སྨོ་ཟེར་བ་ཅིན་ད་ང་བཅས་ར་མི་སེར་སོ་ནམ་པ་གིས་ད་འདི་ནང་ལུ་ལཱ་འབད་མི་གི་ཐོན་ཁུངས་འདི་ཚུ་ཏེ་ད་རིས་འབྲུ་སྣ་གི་རིགས་འདི་ཚུ་ག་ར་མོ་གིས་ནཱ་ལེན། དེ་ལས་ཏེ་འདི་ནང་ལུ་པོརོ་སེསི་ཟེར་ད་ང་བཅས་ར་མོ་གི་ཁ་ཐུག་ལས་འདི་ཚུ་ད་ང་བཅས་ར་ཕྱེ་འཐག་སྟེ་གིས་སྦེ་དེ་ལས་ཨ་ནི་བཟུམ་མའི་གི་ཚོང་ལཱ་འབད་དེ་གིས་སྦེ་བཙོང་སྟེ་གིས་སྦེ་ཏེ་དེ་སྦེ་མཛད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ད་རིས་ནཱ་ས་གོ་འབད་བ་ཅིན་ཏེ་ཐིམ་ཕུག་བ་བི་ས་གི་ཏེ་ས་གོ་ནང་ལུ་སྦེ་ཏེ་འདུག་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL་ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་2པའི་ཚེས་10གི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229་དང་ཡང་ཅིན་gangtenguniversity@gmail.com་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་2པའི་སྤྱི་ཚེས་19ལས་སྤྱི་ཟླ་3པའི་སྤྱི་ཚེས་31ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt་དེ་ལས་17862317དང་17234592་ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་2ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་དེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། གཞན་ནི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་འཇའ་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་འཇའ་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་འཇའ་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བལྟ་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་བ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་བརྡ་ཚུ་ལེན་བཞག་དགོ་ཟེར་ཨིན་མས། གལ་ཏེ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214་དང་ཡང་ན་ཉོག་བཤད་ཚུ་www.ccaa.gov.bt གི་ནང་ལུ་བཏང་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD water treatment plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལེགས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་2པའི་སྤྱི་ཚེས་20་དྲོ་པ་ཆུ་ཚོད་9་དང་སྐར་མ་30་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3་གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18་ལས་25་ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5་ལས་ཉིན་གྲངས་13་གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936་དང་1792 7588་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29་ལས་རང་ཟླ་དང་པའི་ཚེས་4་ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100་ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་ECRUL་ལས་འགུལ་གྱི་དོན་ལུ་ལས་འགུལ་འཛིན་སྐྱོང་པ་དང་ལས་འགུལ་དང་འབྲེལ་བའི་འཕྲུལ་རིག་མཁས་མཆོག་ལྟ་རྟོག་དང་དབྱེ་ཞིབ་འགོ་དཔོན་དེ་ལས་Knowledge Management and Communication Officer་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24་གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་དང་ཡང་ཅིན་ལྷན་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་2པའི་ཚེས་10་གི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229་དང་ཡང་ཅིན་gangtenguniversity@gmail.com་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་བོགས་ཀཊ་ལུ་འཁོར་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་2པའི་སྤྱི་ཚེས་19་ལས་སྤྱི་ཟླ་3པའི་སྤྱི་ཚེས་31་ཚུན་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་ཐུགས་ཁར་བསྣམས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་18་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་གློག་འཕྲིན་ཁ་བྱང་manager.powerandinfra@bt.bt་དེ་ལས་17862317་དང་17234592་ནང་ལུ་འབྲེལ་བ་འཐབ་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་2་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་དེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་ཤེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་མེ་རླུང་འཇའ་རྫས་ཚུ་བཀྲམ་སྤེལ་འབད་བའི་སྐབས་ལུ་གནས་ཚད་དང་བསྟུན་པའི་ལྗིད་ཚད་མེད་པའི་སྐོར་ལས་ཉོག་བཤད་ལྷོད་ཅི་ཟེར་ཨིན་མས། དེ་བཟུམ་མའི་སྟབས་མ་བདེཝ་མི་ཐོན་ནི་གི་དོན་ལུ་མེ་རླུང་འཇའ་རྫས་ཚུ་བརྗེ་སོར་འབད་བའི་སྐབས་ལུ་དང་ཡང་ན་རང་གི་སྒོ་ཁར་སྐྱེལ་འདྲེན་འབད་དེ་བཀྲམ་སྤེལ་འབད་བའི་སྐབས་ལུ་འཇའ་རྫས་དེ་གི་ཐོག་ལུ་བཀོད་དེ་ཡོད་པའི་ལྗིད་ཚད་ཡོད་ག་མེད་ག་བལྟ་ཞིབ་འབད་དགོ་ཟེར་ཨིནམ་ད་བཀྲམ་སྤེལ་བ་ཡང་ན་སྐྱེལ་འདྲེན་ངོ་ཚབ་ཚུ་ལས་འབྱོར་བརྡ་ཚུ་ལེན་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་དེ་བཟུམ་མའི་སྐོར་ལས་དོགས་པ་རེ་བྱུང་པ་ཅིན་ཐད་ཀར་དུ་1214དང་ཡང་ན་ཉོག་བཤད་ཚུ་www.ccaa.gov.bt གི་ནང་ལུ་བཏང་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལེགས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་2པའི་སྤྱི་ཚེས་20དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་པོའི་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡི་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ནམ་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ནམ་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo and a very warm welcome to the English News Bulletin with me, Kipchu. First, the headlines. India releases third tranche of ESP fund amount to fund concessional credit lines and ESP initiatives. Men continue to dominate Bhutan's workforce, gender disparity hindering productivity and economic growth. And LGBTQI plus children and youth in Bhutan struggling with mental health. Report urges immediate policy reforms. India released the third tranche of 2.5 billion ngultrum under Bhutan's Economic Stimulus Program, ESP, today. This brings the total disbursement to 7.5 billion ngultrum, marking 50% of the total ESP fund committed by India. The finance minister said that the third tranche will fund concessional credit lines and other priority ESP initiatives. Indian Ambassador to Bhutan, Sudhakar Dalela, handed over the cheque to Bhutan's Minister of Finance, Leki Dorji. The launch was attended by the Agriculture Minister along with other high-ranking officials from Bhutan and India. Of the 5 billion ngultrum received from the first and the second tranche, around 2.9 billion ngultrum has been allocated to implement approved ESP initiatives. The remaining 2.1 billion ngultrum is being used for concessional loans through Bhutan Development Bank and the Reinvigoration Fund implemented by seven participating financial institutions. During the launch, the finance minister expressed gratitude to the Indian government for the timely release of funds. He talked about the importance of the Government of India in sustaining ESP projects, program grants, project-tied assistance, and high-impact community development efforts. The third tranche will be used to support the concessional credit lines along with other priority initiatives in pipeline identified under the approved ESP investment areas. Indian Ambassador Sudhakar Dalela reassured India's continued support for Bhutan's developmental programs. And I'm absolutely confident working together, we will be implementing very important projects which have an impact on the development in Bhutan and also enhance India-Bhutan friendship. The amounts received so far are being directed toward agriculture and livestock development, tourism, creative industries, youth employment and education, cottage and small industries, the One Gewog One Product initiative, the Desuung Skilling Program, and the implementation of the credit concessional loan. Karma Samten Wangda for BBS News. Prime Minister Tshering Tobgay's first book, Enlightened Leadership: Inside Bhutan's Inspiring Transition from Monarchy to Democracy, is now available in Singapore and Malaysia. The book is launched in the two Southeast Asian countries today. Written during the COVID-19 pandemic, the book reflects on Bhutan's governance, leadership, and national identity. Published by Penguin Random House Southeast Asia, and the Prime Minister said the book is also now available as an e-book on Amazon. It will be launched in Bhutan next month. This book is a reflection of Bhutan's extraordinary journey, how we made the transition from an absolute monarchy to a vibrant democracy while staying true to our values and our identity. It chronicles the incredible vision of our leaders, the resilience of our people, and the lessons we learned along the way. In writing this book, I wanted to share Bhutan's story with the world, not just as a historical account, but as a source of inspiration for others. It is a story about leadership that prioritizes the well-being of our people, the importance of shared values, and the courage to adapt in the face of change. Bhutan recorded an increase in the population of black-necked cranes this winter. According to the Royal Society for Protection of Nature, RSPN, more than 700 cranes were recorded nationwide. This is an increase of 33 cranes compared to the last winter. In contrast, Bumdeling in Trashiyangtse has seen a steady decline in crane numbers over the years. Phobjikha in Wangdue Phodrang continues to be the preferred wintering site for the cranes in Bhutan, recording the highest number of cranes yet again with 650 of them. The valley also saw an increase of 41 cranes compared to the previous winter. Tang in Bumthang and Lhuentse each recorded three cranes, while Khotokha in Wangdue Phodrang and Chumi in Bumthang registered two each. With 59, Bumdeling reported the second highest number of cranes, falling three shy of last year's count of 62. In 2022, the figure was 70. RSPN said habitat degradation and disturbances at both wintering and summer sites contribute to the declining population of black-necked cranes. The NGO added that it has been actively working on habitat conservation to address the declining population in some areas. Since 2017, habitat restoration works were carried out in Bumdeling while also conducting migration studies to track crane movements. Additionally, RSPN is implementing a 3-year joint project in collaboration with the International Crane Foundation to enhance crane habitats. According to the International Union for Conservation of Nature, the black-necked crane is classified as near threatened, indicating that the species is at risk of becoming endangered in the future. Deki Lhazom for BBS News. Now, despite the push for gender equality, men still dominate Bhutan's workforce. The Industry Census 2024 reveals that 56% of the total workforce is male, while women make up just 44%. This gender disparity is hindering productivity and economic growth, according to the report. According to the report, only 38% of government employees are women, with men predominantly occupying the leadership and higher paying positions. In the private sector, female participation stands at 48%. The report mentions that women remain underrepresented in fields such as technology, construction, and engineering. In rural areas, women make up 72% of the workforce in agriculture. However, their work is often informal and undervalued with little economic impact. The report highlights that persistent cultural norms, limited access to vocational training in male-dominated fields, and a lack of women in leadership roles deter women participation. Cultural expectations around caregiving roles continue to influence women's career choices, limiting their opportunities. The report suggests the industries with higher female representation tend to perform better. However, the report warns that without broader systemic change, Bhutan risks underutilizing its human capital. According to the report, the government is addressing gender gap through initiatives such as National Employment Policy 2013, aimed at improving female participation in fields like technology and engineering. It says that some private companies are setting equal hiring targets and promoting flexible work policies. While progress has been made, the industry census shows that there is still much work to be done to remove the barrier and ensure women have equal opportunities in the economy. For Jamyang Lodey, Deki Lhazom for BBS News. Farmers of Jakphu Chiwog in Wangdue Phodrang's Rebisa Gewog can now cultivate rice without losing their harvest to wild animals. Their paddy fields are now guarded by chain link fencing installed with the support from the government. Up until now, farmers had to guard their paddy fields from wildlife day and night, with some households unable to continue cultivation due to increasing human-wildlife issues. Jakphu Chiwog is located in a secluded area surrounded by forests. As a result, the village is frequented by wild animals, damaging crops every year. This has discouraged farmers from engaging in agriculture works as extensively as in other places in the district. They have been growing rice only for self-consumption and have been primarily focused on vegetable production as a source of livelihood. According to the farmers, wild animals such as deer and wild boars mostly attack paddy saplings. Farmers have to start guarding their paddy fields almost immediately after transplantation and continue until harvest. However, this is expected to change from this year. The government is spending more than 11 million ngultrum to install chain link fencing around the Chiwog. Almost 50% of the chain link fence installation works have been completed so far. Excited, farmers are already planning to expand paddy cultivation, with some aspiring to grow rice for commercial purposes. ཏེ་ད་ལྟོ་ཚུན་ཚོད་ཏེ་ད་མར་ཨ་རི་པ། So far, we had to sleep in the fields to protect our crops from wild animals. However, the chain link fencing provided by the government will be of great benefit to us. Now, people in our community are also planning to cultivate in their fallow land as well. ཚུ་ཏེ་སྤང་མ་བཞག་པར་ཏེ་ད་ག་ར་གིས་ཏེ་ད་བཟའ་ནི་གི་ཏེ་ལོ་རྒྱུས་སླབ་དེས་ལགས། གམ་མ་རྐྱབ་ལགས་ག་ར་ཅིག། So far, I have not been able to cultivate paddy on a larger scale. I have only cultivated the land across my house, while most of my farmland remained fallow because I could not protect the crop from wild boars. Currently, I have cultivated paddy on only about an acre of land around my house. Leaving my land in the distant area fallow, I have been working on others' land which are nearby. However, now I am planning to expand my paddy cultivation since we will no longer have to guard our crops from wild boars. The government is providing the budget to procure the chain link fence while the farmers carry out the installation work themselves. བརྒྱ་ཆ་ལས་ Until now, we used to lose almost 50% of agriculture produce to wild animals every year. The government has provided us with chain link fencing, and around 60% of the installation work has been completed. To date, I have cultivated paddy only on about 1 acre of land, but I am now planning to expand it by another half an acre. འབད་ནི་མནོ་ས་ཡོད་ཟེར། ད་གཞུང་གིས་ང་བཅས་ལུ་སྐྱིད་སྡུག་ཨ་ནི་སྦེ་གནང་ནི་འདི་གིས། The government's chain link fence has encouraged us to work more. We are also excited and utilizing our land judiciously. The chain link fencing will be beneficial for us. We feel more secure and we are planning to cultivate all the land that has remained fallow until now. We now have full confidence in continuing our agricultural work. ཏེ་བློ་གནམ་མེད་ས་མེད་བདེ་དོ་ཟེར་ཞུ་ནི་སྦེ་ཨིན་ལགས། The installation work began in November last year and is expected to complete by May. The 7.6 kilometer fencing will secure more than 120 acres of land in the Chiwog. For Changa Dorji in Wangdue Phodrang, this is Samten Dolkar, BBS News. Now, over 76% of lesbian, gay, bisexual, transgender, queer and intersex or LGBTQI+ children and youth in Bhutan have experienced depression or anxiety at some point in their lives. This is according to a recent Save the Children report. It shows that mental health issues were more prevalent among those aged 15 to 17 and 20 to 24 years old. Sonam Yudi reports. The previous government decriminalized consensual same-sex relationships in 2021, taking a significant step towards protecting LGBTQ+ individuals. Despite these reforms, the report states that there is an urgent need to address the mental health of queer children and youth in Bhutan and provide targeted mental health interventions and policies. The report, titled Healing the Rainbow: Bridging Mental Health Gaps for LGBTQI+ Children and Youth in Nepal and Bhutan, collected data from 120 LGBTQI+ children and youth across 14 districts. Data were also collected from Kathmandu Valley in Nepal. Mental health issues were more commonly reported among rural residents at 79% compared to those in towns at 76% and municipalities at 68.4%. Notably, 25% of LGBTQI+ youth in Bhutan reported facing discrimination from mental health providers due to their identity, contributing to a trust deficit. Furthermore, over half of the respondents in Bhutan and Nepal felt the need to educate their service providers about LGBTQI+ issues. 74% of Bhutanese LGBTQI+ youth had never accessed formal mental health services. Reasons included mental health professionals lacking awareness and knowledge on LGBTQI+ issues, the absence of culturally competent or LGBTQI+ affirming providers, breach of privacy and confidentiality, and experiences of stigma and discrimination. The report reveals that professional mental health support remained underutilized, with fewer LGBTQI+ youth in the country seeking formal care compared to their counterparts in Nepal. Even if they came to seek mental health support, The most commonly cited reasons included bullying and stigma, understanding gender identity, coming out to family and friends, and navigating gender dysphoria. The report recommends government to revise mental health policies to explicitly address the intersecting factors affecting LGBTQI plus individuals, including gender identity, sexual orientation, ability, ethnicity, and socioeconomic status. It also recommends allocating a dedicated budget to support mental health interventions, providing free or subsidized mental health care for LGBTQI plus youth from economically disadvantaged backgrounds, and capacity building for mental health providers, among others. However, awareness of mental health issues was generally high across all age groups, particularly among younger, gender-expansive youth. While youth aged 20 to 24 had the highest awareness of available mental health services, those aged 15 to 17, along with rural youth and individuals without formal education, showed significantly lower awareness. According to the report, LGBTQI plus youth in Bhutan primarily received mental health awareness through non-governmental and civil society organizations, followed by community-based initiatives and government health centers. Save the Children, in collaboration with Blue Diamond Society Nepal, Pride Bhutan, and Queer Voices of Bhutan, conducted this research to assess the mental health needs of LGBTQI plus children and youth in Nepal and Bhutan. Despite progress in decriminalizing same-sex relationships, systemic barriers such as limited awareness, stigma, discrimination, and a lack of LGBTQI plus affirming mental health services continue to hinder access to care. With camera person Tashi Tsering, this is Sonam Yuden for BBS News. Now in sports, Bhutan has advanced to the next round of recurve archery men's team competition in the ongoing 2025 Asia Cup World Ranking Tournament Stage 1 at Bangkok in Thailand. Bhutan finished in the ninth position out of 17 countries in the ranking round today. Bhutanese archers Lam Dorji, Sonam Penjo and Kinley Tshering collectively scored 1,959 points. Bhutan will now face Japan on Friday in the round of 16. Japan finished eighth today, edging out Bhutan by just 3 points. Bhutanese archers will compete in individual elimination matches tomorrow. A reminder of the headlines. India releases third tranche of ESP funds, amount to fund concessional credit lines and ESP initiatives. Men continue to dominate Bhutan's workforce, gender disparity hindering productivity and economic growth. And LGBTQI plus children and youth in Bhutan struggling with mental health. Report urges immediate policy reforms. In the weather forecast from the NSHM, mostly cloudy weather with light to moderate rainfall or snowfall above 3,000 meters in the northern, western and northeastern regions is expected for the next 3 days. The rest of the few places can expect light rainfall. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Ministry of Infrastructure and Transport announces vacancies for the post of Project Manager, Project Technical Specialist, Monitoring and Evaluation Officer, and Knowledge Management and Communication Officer for the Project Management Unit of the ECRUL project. Interested candidates may submit their documents to the HR Division, MOIT, within 24th of February 2025. For details, please visit www.moit.gov.bt and their Facebook page. The Bhutan Telecom Limited invites e-tender from eligible firms for the supply, installation, and commissioning of solar panel. E-tender must be submitted online on 18th of March 2025 before 11 a.m. and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. The Department of Surface Transport Regional Office in Sarpang informs the general public that the regional office will be carrying out the benching and widening work at Box Cut, and the road shall be opened and closed as per the following timetable. Therefore, all commuters are requested to kindly render cooperation to observe the following road closing and opening timing with effect from 19th of February till 31st of March 2025. The Competition and Consumer Affairs Authority has received reports for underweight LPG cylinders being distributed recently. To ensure you receive the correct weight and get value for your money, the CCAA urges all consumers to request that the cylinder be weighed at the time of exchange, whether from a store or when delivered to your home, and verify if the actual weight of the cylinder is equal to the weight labeled on the cylinder, and obtain an official receipt from the supplier at the store or the delivery agent if home delivered. If you suspect irregularities or receive underweight cylinders, report it immediately to the CCAA by calling 1214 or submitting a complaint at www.ccaa.gov.bt. Huge tire sale at Circle Tire. As the official distributor of CEAT tires in Bhutan, Circle Tire offers high-quality tires that can run up to 100,000 kilometers. CEAT tire is an internationally recognized brand manufactured by a Deming Grand award-winning company. We got tires for all vehicles at affordable rates. Enjoy a 2-year warranty with every purchase, free tire fitting service, and complimentary coffee while you wait. Circle Tire offers convenient delivery across Bhutan. If you're interested to start CEAT tire dealership, Circle Tire is here to provide technical support and unbeatable wholesale rates. Celebrate the birth anniversary of His Majesty the King and Losar with amazing discounts of 5 to 15% from February 19th to 27th. Visit us at Circle Tire, located near the Babesa Expressway, just 100 meters away from Simdar Showroom on the lower lane. For more information and exciting promotions, follow us on Facebook, Instagram, and TikTok. The Dzongkhag Tshogdu Secretariat Mongar announces that the 7th Dzongkhag Tshogdu session of the 3rd Local Government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online, and we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། འབྲུག་ནང་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། དེ་རུང་ད་མ་ལས་ལེ་ཤ་གོ་ཤ་ནི་དེ་རུང་སྦག་སྦག་ཟ་དོ་པས། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་ཅིག་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། པ་བཞོ་ནི་འདི་ཡུདཔ་ཅིག་ཅིག་ཡང་16ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། དེ་སྦེ་ར་སྤྱང་འཁྱམ་སྡོད་ནི་དེ་ལས་འདི་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Singchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peo Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peo Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. ཤུལ་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལས་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་སྒ་ཡི་ཐང་སླབ་ས་ནང་སྡོད་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་བ་བ་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། གཡུས་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་པས་ལགས། དེ་ཡེ་ནཱ་འབད་བ་ཅིན། ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཡི་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གི་མས་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་སྒ་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས་པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་ཤི་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་ཤི་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་ང་ལས་ང་བཅས་ཨ་ལུ་ང་ལས་ག་ཏེ་སོང་སོང་འདི་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་ཀོ་ཟ་ཡམ་ཏོ་ད་ལྟོ་ད་ཀེའུ་ཨ་ཀོ་ཟམ་སུ་པ། ང་བཅས་ར་རྐྱངམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུགས་ཚུགསཔ་ཐོན་ཀེའུ་ཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕ་མ་བ་ལྷག་པ་ར་སྡོད་པས་ལགས། ཚོགས་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gedupu keep herds of cattle. They regularly move from one place to another in search of fresh pastures for their herds. བ་བཞོ་ནི་འདི་ཡུདཔ་ཅིག་བཅད་ང་16་བཅད་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡ་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཨིན་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་རེས་ནངས་པ་འབད་བ་ཅིན་ད་ཨ་ཙི་ད་ནོར་རྫི་འདི་ཚུ་ལེགས་ཤོམ་ནི་ཏེ་ཡམ་སྲུང་ས་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཡམ་སྲུང་ཟེར་འབད་རུང་ཡུདཔ་ཅིག་བརྒྱ་ཆ་ལས་འབད་བ་ཅིན་ཏེ་80་དང་90་དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ཨ་ཙི་ད་ལུད་ཚུ་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རེས་ཨ་ཏེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཏེ་ཡར་ད་སོང་པ་ཅིན་བུ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་ཅིག་ཏེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་སྦེ་ཏེ་འཆར་གཞི་ནང་ཏེ་ཚུད་པའི་ལོ་རྒྱུས་བཅད་དགོ་ཞིནམ་ལས་ཤུལ་ལས་ཏེ་ཐོབ་ནི་གི་ཉེན་ཁ་ཨ་ནི་འོང་ལགས། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཐོན་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་པོ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལས་བཟོ་ནི་ལགས། ག་ཅི་ར་བཏབ་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་སྦྱར་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཅིག་ཨ་ནི་སོན་འོང་མེད་པར་ཨ་ནི་དེམ་སྦེ་ཡམ་ཆ་སྦེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚུགས་པ་ཅིན་ཇ་འབད་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇོ་དང་ད་ཞིང་ཇོ་བཞེས་མི་ཅིག་ཡོད་པས། ད་ལ་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་ཟེ་མ་ནང་ཟེ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གི་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྟེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་གིས་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་དེ་ལཱ་ནི་འབད་བཏུབ་ཅིག་མེན་མས། ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུག་ཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལུག་ཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐོག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐོག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ལྟ་བ་ར་སྨོ་ལགས། ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐངས་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་སྦེ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིན་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཉོ་བཙུགས་བྱིན་ད་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་དུག་ཅི་རེ་ཤི་ཅི་ཡོད་ལགས། དུག་ཅི་ལ་ས་བཏུབ་པས། དེ་ར་འབད་རུང་ད་ཨ་ལུ་ཆུང་ཀུ་སེམས་པ་རེ་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙོ་ཀི་བ་རེ་བཙོ་ས་གནས་ཀྱི་ལཱ་འདི་བཀོ་བཞག་ནི་མེད་ལགས། ཏེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡོད་ལགས་ལཱ་འདི་རེ། དང་པ་ཅིག་འདི་ད་ང་བཅས་ཀྱིས་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་འདི་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ཏེ་ནཱ་ཕར་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅིག་སྡོད་མ་བཏུབ། ཏེ་ཁྱིམ་གཅིག་དེ་ལས་མོ་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་འདི་ང་ཏོ་ང་རའི་གཡུས་ཁ་ར་དགའ་ཡ། ག་ཏེ་དགའ་ན་སོར་ནུ་ང་གཡུས་ཆུ་ཕར་ད་ཚུ་ལ་ཕར་སོང་སྟེ་འབད་རུང་ཁྲོམ་ཁ་ལ་ཕར་ཏེ་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེས་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ས་སྦེ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད། ཀ་ལ་ཤི་འགྲོ་ལམ་འདི་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་ཤི་ཅ་ག་བཙུགས་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་ལགས། ཏེ་ད་གཡུས་ཁར་སྡོད་པ་ཅིན་ད་རང་གི་ཤི་ཕ་ཤི་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་ལགས། ཏེ་བུ་ཚུ་ཅིག་ཙམ་ཅིག་ལགས་ད་ཀ་ལ་ཤི་ཅ་ག་ད་ག་ལཱ་མ་ཐོབ། ད་ཅིག་འདི་ཏེ་ཡ་ནི་ཁོ་ར་ལཱ་ཁོ་ཆམ་ཆམ་ཅིག་ལགས་ཐོན། ཏེ་བུ་ཚུ་ཨ་ནི་བུ་ཚུ་སྦོམ་འདི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཨིན་ལགས། ཁོ་གནས་ས་ཨིན་ལགས་ད་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་ཅམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་ཡུལ་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་ནི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མས་ལགས་ས་རི་ནང་། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་རི་བཟའ་ནི་ག་ཅི་བོ་ཏེ་བཟུམ་འདི་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་རྐྱབ་མ་བཏུབ་སྟེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུ་སི་གི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་སྡོདཔ་ལས་ཨ་ནི་ཚོདམ་བཟོ་ནི་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅི་ལོ་ཤུལ་མི་གནས་ལགས་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ད་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལགས། རང་འདི་གུ་ལཱ་འབད་དེ་ནང་ལས་ལྟོ་དུ་བཟའ་ཡོད་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཁྲེ་རེ་འཐག་ཨ་ནི་བཟུམ་འདི་སྦེ་ལགས། རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ནི་ཨ་ལུ་བཀྲ་མ་ཤིསཔ་སྦེ་ནི་ཐབ་ཐོབ་པོ་འདི་ནི་མེད་ལགས། གཡུས་ཁར་འོང་ནི་གཡུས་ཁ་གི་ལཱ་ར་འབད། གླང་ད་ནི་ད་རེས་ཨ་ནི་ནཱ་ཕར་རྒྱལ་ས་བཙུགས་པ་ང་ལགས་གླང་རྨོ་དགོ་ལགས། གླང་ཨ་ལུ་ཚུ་རྨོ་བཅུག། ཏིང་ད་ལོག་དེ་ལས་ཨ་ནི་བྱ་ར་སླབ་མི་འདི་བཏབ་ད་ཏེ་ཨ་ནི་ཏོག་སུ་གི་ཨ་ནི་ཧེག་དགོ་པས་ལགས། བོང་དོ་ཧེག་སྟེ་ཨ་ནི་ཙབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡུས་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་གཞི་ལགས་ད་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོ་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། དེ་ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་འདི་གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མ་གོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་ཌོ་ལོ་ཁ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལུ་ཨེམ་ཅིག་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མིན་ཅི་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་སོ་བཙུགས་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་ད་སྡོད་དགོ་རེ་སྡོད་དགོ་པས། ཁྱིམ་སྒོ་བསྡམ་སྡོད་པར་བཀོ་བཞག་པས། བཙོང་ས་གི་ག་ར་ལམ་ཅིག་མེད་པ་ཨིན་ལགས། བུམ་པ་ཐོན་ཏེ་ང་བཅས་ར་སོ་ནམ་གྱི་ལཱ་འབད་རང་གི་ལཱ་འབད་སོང་ཅིག་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The Ministry of Infrastructure and Transport announces vacancies for the post of Project Manager, Project Technical Specialist, Monitoring and Evaluation Officer, and Knowledge Management and Communication Officer for the Project Management Unit of the ECRUL project. Interested candidates may submit their documents to the HR Division, MOIT, within 24th of February 2025. For details, please visit www.moit.gov.bt and their Facebook page. The Bhutan Telecom Limited invites e-tender from eligible firms for the supply, installation, and commissioning of solar panel. E-tender must be submitted online on 18th of March 2025 before 11 a.m. and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. The Department of Surface Transport, Regional Office in Sarpang informs the general public that the regional office will be carrying out the benching and widening work at Box Cut, and the road shall be opened and closed as per the following timetable. Therefore, all commuters are requested to kindly render cooperation to observe the following road closing and opening timing with effect from 19th of February till 31st of March 2025. The Competition and Consumer Affairs Authority has received reports for underweight LPG cylinders being distributed recently. To ensure you receive the correct weight and get value for your money, the CCAA urges all consumers to request that the cylinder be weighed at the time of exchange, whether from a store or when delivered to your home, and verify if the actual weight of the cylinder is equal to the weight labeled on the cylinder and obtain an official receipt from the supplier at the store or the delivery agent if home delivered. If you suspect irregularities or receive underweight cylinders, report it immediately to the CCAA by calling 1214 or submitting a complaint at www.ccaa.gov.bt. Huge tire sale at Serkhyal Tyre. As the official distributor of CEAT tires in Bhutan, Serkhyal Tyre offers high-quality tires that can run up to 100,000 kilometers. CEAT tire is an internationally recognized brand manufactured by a Deming Grand award-winning company. We got tires for all vehicles at affordable rates. Enjoy a 2-year warranty with every purchase, free tire fitting service, and complimentary coffee while you wait. Serkhyal Tyre offers convenient delivery across Bhutan. If you're interested to start CEAT tire dealership, Serkhyal Tyre is here to provide technical support and unbeatable wholesale rates. Celebrate the birth anniversary of His Majesty the King and Losar with amazing discounts of 5 to 15% from February 19th to 27th. Visit us at Serkhyal Tyre, located near the Babesa Expressway, just 100 meters away from Simdar showroom on the lower lane. For more information and exciting promotions, follow us on Facebook, Instagram, and TikTok. The Dzongkhag Tshogdu Secretariat Mongar announces that the 7th Dzongkhag Tshogdu session of the 3rd Local Government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Geyok Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to the English News Bulletin with me, Kipchu. First, the headlines. India releases third tranche of ESP fund, amount to be used for concessional credit lines and ESP initiatives. Men continue to dominate Bhutan's workforce, gender disparity hindering productivity and economic growth. And LGBTQI plus children and youth in Bhutan struggling with mental health. Report urges immediate policy reforms. India released the third tranche of 2.5 billion ngultrum under Bhutan's Economic Stimulus Program, ESP, today. This brings the total disbursement to 7.5 billion ngultrum, marking 50% of the total ESP fund committed by India. The finance minister said the third tranche will fund concessional credit lines and other priority ESP initiatives. Indian Ambassador to Bhutan, Sudhakar Dalela, handed over the cheque to Bhutan's Minister of Finance, Leki Dorji. The launch was attended by the Agriculture Minister along with other high-ranking officials from Bhutan and India. Of the 5 billion ngultrum received from the first and the second tranche, around 2.9 billion ngultrum has been allocated to implement approved ESP initiatives. The remaining 2.1 billion ngultrum is being used for concessional loans through Bhutan Development Bank and the Reinvigoration Fund implemented by seven participating financial institutions. During the launch, the finance minister expressed gratitude to the Indian government for the timely release of funds. He talked about the importance of the Government of India in sustaining ESP projects, program grants, project-tied assistance, and high-impact community development efforts. The third tranche will be used to support the concessional credit lines along with other priority initiatives in pipeline identified under the approved ESP investment areas. Indian Ambassador Sudhakar Dalela reassured India's continued support for Bhutan's developmental programs. And I'm absolutely confident working together, we will be implementing very important projects which have an impact on the development in Bhutan and also enhance India-Bhutan friendship. The amounts received so far are being directed toward agriculture and livestock development, tourism, creative industries, youth employment and education, cottage and small industries, the One Gewog One Product initiative, the Desuung Skilling Program, and the implementation of the credit concessional loan. Karma Samten Wangda for BBS News. Prime Minister Tshering Tobgay's first book, Enlightened Leadership: Inside Bhutan's Inspiring Transition from Monarchy to Democracy, is now available in Singapore and Malaysia. The book is launched in the two Southeast Asian countries today. Written during the COVID-19 pandemic, the book reflects on Bhutan's governance, leadership, and national identity. Published by Penguin Random House Southeast Asia, and the Prime Minister said the book is also now available as an e-book on Amazon. It will be launched in Bhutan next month. This book is a reflection of Bhutan's extraordinary journey, how we made the transition from an absolute monarchy to a vibrant democracy while staying true to our values and our identity. It chronicles the incredible vision of our leaders, the resilience of our people, and the lessons we learned along the way. In writing this book, I wanted to share Bhutan's story with the world, not just as a historical account, but as a source of inspiration for others. It is a story about leadership that prioritizes the well-being of our people, the importance of shared values, and the courage to adapt in the face of change. Bhutan recorded an increase in the population of black-necked cranes this winter. According to the Royal Society for Protection of Nature, RSPN, more than 700 cranes were recorded nationwide. This is an increase of 33 cranes compared to the last winter. In contrast, Bumdeling in Trashiyangtse has seen a steady decline in crane numbers over the years. Phobjikha in Wangdue Phodrang continues to be the preferred wintering site for the cranes in Bhutan, recording the highest number of cranes yet again with 650 of them. The valley also saw an increase of 41 cranes compared to the previous winter. Tang in Bumthang and Lhuentse each recorded three cranes, while Khotokha in Wangdue Phodrang and Chumi in Bumthang registered two each. With 59, Bumdeling reported the second highest number of cranes, falling three shy of last year's count of 62. In 2022, the figure was 70. RSPN said habitat degradation and disturbances at both wintering and summer sites contribute to the declining population of black-necked cranes. The NGO added that it has been actively working on habitat conservation to address the declining population in some areas. Since 2017, habitat restoration works were carried out in Bumdeling while also conducting migration studies to track crane movements. Additionally, RSPN is implementing a 3-year joint project in collaboration with the International Crane Foundation to enhance crane habitats. According to the International Union for Conservation of Nature, the black-necked crane is classified as near threatened, indicating that the species is at risk of becoming endangered in the future. Deki Lhazom for BBS News. Now, despite the push for gender equality, men still dominate Bhutan's workforce. The Industry Census 2024 reveals that 56% of the total workforce is male, while women make up just 44%. This gender disparity is hindering productivity and economic growth, according to the report. According to the report, only 38% of government employees are women, with men predominantly occupying the leadership and higher-paying positions. In the private sector, female participation stands at 48%. The report mentions that women remain underrepresented in fields such as technology, construction, and engineering. In rural areas, women make up 72% of the workforce in agriculture. However, their work is often informal and undervalued with little economic impact. The report highlights that persistent cultural norms, limited access to vocational training in male-dominated fields, and a lack of women in leadership roles deter women participation. Cultural expectations around caregiving roles continue to influence women's career choices, limiting their opportunities. The report suggests the industries with higher female representation tend to perform better. However, the report warns that without broader systemic change, Bhutan risks underutilizing its human capital. According to the report, the government is addressing gender gap through initiatives such as National Employment Policy 2013, aimed at improving female participation in fields like technology and engineering. It says that some private companies are setting equal hiring targets and promoting flexible work policies. While progress has been made, the industry census shows that there is still much work to be done to remove the barrier and ensure women have equal opportunities in the economy. For Jamyang Loday, Deki Lhazom for BBS News. Farmers of Jakphu Chiwog in Wangdue Phodrang's Rewisa Gewog can now cultivate rice without losing their harvest to wild animals. Their paddy fields are now guarded by chain link fencing installed with the support from the government. Up until now, farmers had to guard their paddy fields from wildlife day and night, with some households unable to continue cultivation due to increasing human-wildlife issues. Jakphu Chiwog is located in a secluded area surrounded by forests. As a result, the village is frequented by wild animals, damaging crops every year. This has discouraged farmers from engaging in agriculture works as extensively as in other places in the district. They have been growing rice only for self-consumption and have been primarily focused on vegetable production as a source of livelihood. According to the farmers, wild animals such as deer and wild boars mostly attack paddy saplings. Farmers have to start guarding their paddy fields almost immediately after transplantation and continue until harvest. However, this is expected to change from this year. The government is spending more than 11 million ngultrum to install chain link fencing around the Chiwog. Almost 50% of the chain link fence installation works have been completed so far. Excited, farmers are already planning to expand paddy cultivation, with some aspiring to grow rice for commercial purposes. ཏེ་ད་ལྟོ་ཚུན་ཚོད་ཏེ་ད་མ་ཨ་རི་པ། So far, we had to sleep in the fields to protect our crops from wild animals. However, the chain link fencing provided by the government will be of great benefit to us. Now, people in our community are also planning to cultivate in their fallow land as well. ཚུ་ཏེ་སྤང་མ་བཞག་པར་ཏེ་ད་ག་ར་གིས་ཏེ་ད་བཟའ་ནི་གི་ཏེ་ལོ་རྒྱུས་སླབ་དེས་ལགས། So far, I have not been able to cultivate paddy on a larger scale. I have only cultivated the land across my house, while most of my farmland remained fallow because I could not protect the crop from wild boars. Currently, I have cultivated paddy on only about an acre of land around my house. Leaving my land in the distant area fallow, I have been working on others' land which are nearby. However, now I am planning to expand my paddy cultivation since we will no longer have to guard our crops from wild boars. The government is providing the budget to procure the chain link fence while the farmers carry out the installation work themselves. Until now, we used to lose almost 50% of agriculture produce to wild animals every year. The government has provided us with chain link fencing and around 60% of the installation work has been completed. To date, I have cultivated paddy only on about 1 acre of land, but I am now planning to expand it by another half an acre. The government's chain link fence has encouraged us to work more. We are also excited and utilizing our land judiciously. The chain link fencing will be beneficial for us. We feel more secure and we are planning to cultivate all the land that has remained fallow until now. We now have full confidence in continuing our agricultural work. The installation work began in November last year and is expected to complete by May. The 7.6-kilometer fencing will secure more than 120 acres of land in the Chiwog. For Changa Dorji in Wangdue Phodrang, this is Samten Dolkar, BBS News. Now, over 76% of lesbian, gay, bisexual, transgender, queer and intersex or LGBTQI+ children and youth in Bhutan have experienced depression or anxiety at some point in their lives. This is according to a recent Save the Children report. It shows that mental health issues were more prevalent among those aged 15 to 17 and 20 to 24 years old. Sonam Yudi reports. The previous government decriminalized consensual same-sex relationships in 2021, taking a significant step towards protecting LGBTQ+ individuals. Despite these reforms, the report states that there is an urgent need to address the mental health of queer children and youth in Bhutan and provide targeted mental health interventions and policies. The report, titled Healing the Rainbow: Bridging Mental Health Gaps for LGBTQI+ Children and Youth in Nepal and Bhutan, collected data from 120 LGBTQI+ children and youth across 14 districts. Data were also collected from Kathmandu Valley in Nepal. Mental health issues were more commonly reported among rural residents at 79% compared to those in towns at 76% and municipalities at 68.4%. Notably, 25% of LGBTQI+ youth in Bhutan reported facing discrimination from mental health providers due to their identity, contributing to a trust deficit. Furthermore, over half of the respondents in Bhutan and Nepal felt the need to educate their service providers about LGBTQI+ issues. 74% of Bhutanese LGBTQI+ youth had never accessed formal mental health services. Reasons included mental health professionals lacking awareness and knowledge on LGBTQI+ issues, the absence of culturally competent or LGBTQI+ affirming providers, breach of privacy and confidentiality, and experiences of stigma and discrimination. The report reveals that professional mental health support remained underutilized, with fewer LGBTQI+ youth in the country seeking formal care compared to their counterparts in Nepal. Even if they came to seek mental health support, the most commonly cited reasons included bullying and stigma, understanding gender identity, coming out to family and friends, and navigating gender dysphoria. The report recommends government to revise mental health policies to explicitly address the intersecting factors affecting LGBTQI+ individuals, including gender identity, sexual orientation, ability, ethnicity, and socioeconomic status. It also recommends allocating a dedicated budget to support mental health interventions, providing free or subsidized mental health care for LGBTQI+ youth from economically disadvantaged backgrounds, and capacity building for mental health providers, among others. However, awareness of mental health issues was generally high across all age groups, particularly among younger, gender-expansive youth. While youth aged 20 to 24 had the highest awareness of available mental health services, those aged 15 to 17, along with rural youth and individuals without formal education, showed significantly lower awareness. According to the report, LGBTQI+ youth in Bhutan primarily received mental health awareness through non-governmental and civil society organizations, followed by community-based initiatives and government health centers. Save the Children, in collaboration with Blue Diamond Society Nepal, Pride Bhutan, and Queer Voices of Bhutan, conducted this research to assess the mental health needs of LGBTQI+ children and youth in Nepal and Bhutan. Despite progress in decriminalizing same-sex relationships, systemic barriers such as limited awareness, stigma, discrimination, and a lack of LGBTQI+ affirming mental health services continue to hinder access to care. With camera person Tashi Tshering, this is Sonam Yuden for BBS News. Now in sports, Bhutan has advanced to the next round of recurve archery men's team competition in the ongoing 2025 Asia Cup World Ranking Tournament Stage 1 at Bangkok in Thailand. Bhutan finished in the ninth position out of 17 countries in the ranking round today. Bhutanese archers Lam Dorji, Sonam Penjo and Kinley Tshering collectively scored 1,959 points. Bhutan will now face Japan on Friday in the round of 16. Japan finished eighth today, edging out Bhutan by just 3 points. Bhutanese archers will compete in individual elimination matches tomorrow. A reminder of the headlines. India releases third tranche of ESP funds, amount to fund concessional credit lines and ESP initiatives. Men continue to dominate Bhutan's workforce, gender disparity hindering productivity and economic growth. And LGBTQI+ children and youth in Bhutan struggling with mental health. Report urges immediate policy reforms. In the weather forecast from the NSHM, mostly cloudy weather with light to moderate rainfall or snowfall above 3,000 meters in the northern, western and northeastern regions is expected for the next 3 days. The rest of the few places can expect light rainfall. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Ministry of Infrastructure and Transport announces vacancies for the post of Project Manager, Project Technical Specialist, Monitoring and Evaluation Officer, and Knowledge Management and Communication Officer for the Project Management Unit of the ECRUL project. Interested candidates may submit their documents to the HR Division, MOIT, within 24th of February 2025. For details, please visit www.moit.gov.bt and their Facebook page. The Bhutan Telecom Limited invites e-tender from eligible firms for the supply, installation, and commissioning of solar panel. E-tender must be submitted online on 18th of March 2025 before 11 a.m. and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. The Department of Surface Transport Regional Office in Sarpang informs the general public that the regional office will be carrying out the benching and widening work at Box Cut, and the road shall be opened and closed as per the following timetable. Therefore, all commuters are requested to kindly render cooperation to observe the following road closing and opening timing with effect from 19th of February till 31st of March 2025. The Competition and Consumer Affairs Authority has received reports for underweight LPG cylinders being distributed recently. To ensure you receive the correct weight and get value for your money, the CCAA urges all consumers to request that the cylinder be weighed at the time of exchange, whether from a store or when delivered to your home, and verify if the actual weight of the cylinder is equal to the weight labeled on the cylinder, and obtain an official receipt from the supplier at the store or the delivery agent if home delivered. If you suspect irregularities or receive underweight cylinders, report it immediately to the CCAA by calling 1214 or submitting a complaint at www.ccaa.gov.bt. Huge tire sale at Serkhyal Tyre. As the official distributor of CEAT tires in Bhutan, Serkhyal Tyre offers high-quality tires that can run up to 100,000 kilometers. CEAT tire is an internationally recognized brand manufactured by a Deming Grand award-winning company. We got tires for all vehicles at affordable rates. Enjoy a 2-year warranty with every purchase, free tire fitting service, and complimentary coffee while you wait. Serkhyal Tyre offers convenient delivery across Bhutan. If you're interested to start CEAT tire dealership, Serkhyal Tyre is here to provide technical support and unbeatable wholesale rates. Celebrate the birth anniversary of His Majesty the King and Losar with amazing discounts of 5 to 15% from February 19th to 27th. Visit us at Serkhyal Tyre, located near the Babesa Expressway, just 100 meters away from Zimdra showroom on the lower lane. For more information and exciting promotions, follow us on Facebook, Instagram, and TikTok. The Dzongkhag Tshogdu Secretariat, Mongar, announces that the 7th Dzongkhag Tshogdu session of the 3rd Local Government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online, and we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། འབྲུག་ནང་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། འབད་རུང་ད་མ་ལས་ལེ་ཤ་གོ་ཤ་ནི་འདི་ར་སྦག་སྦག་ཟ་སྡོད་པས། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་ཅིག་གིས་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། པ་བཞོ་ནི་འདི་ཡུདཔ་ཅིག་ཅིག་ཡང་བཅུ་དྲུག་ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་སྡོད་དེ། དེ་སྦེ་ར་ཅང་འཆམ་སྡོད་ནི་དེ་ལས་འདི་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Sinthu Lhakhang road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peo Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peo Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབདཝ་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་སྒ་ཡི་ཐང་སླབ་ས་ནང་སྡོདཔ་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། གཡུས་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་པས་ལགས། དེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཡི་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གི་མས་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་སྒ་ཡི་ཐང་ལགས། ཨ་མའི་མི་གུ་འདི་ར་བཟོ་བ་ཅིན་འདི་མི་གུ་འདི་ཡར་ལས་ཨིན་མས་ལགས་པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་སྒང་ལས་ང་བཅས་ཨ་ལུ་སྒང་ལས་ག་ཏེ་སོང་སོངམ་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་ཀོ་ཟ་ཡམ་ད་ལྟོ་ད་ཀེའུ་ཨ་ཀོ་ཟམ་སུ་པ། ང་བཅས་ར་རྐྱངམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུགས་ཚུགསཔ་ཐོན་ཀེའུ་ཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚུ་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gedapu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་བཅད་ཡང་16་བཅད་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཡོད། Cattle serve them as a store of wealth, collateral for credit, and an essential safety net during times of crisis. ད་ད་རིས་ནངས་པ་འབད་བ་ཅིན་ད་ཨ་ཙི་ད་ཉོ་རིགས་འདི་ཚུ་ལེགས་ཤོམ་ཨིན། ཏེ་ཡམ་ཤོང་ས་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཡམ་ཤོང་ཟེར་འབད་རུང་ཡུལ་གྱི་བརྒྱ་ཆ་ལས་འབད་བ་ཅིན་ཏེ་80 དང་ 90 དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ཅིག་ད་ལུད་རྫས་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རིས་ཨ་ཏེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བམ་རེ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་ཅིག་ཏེ་ཡར་ཚོགས་ཁང་ནང་ཨ་ནི་སྦེ་རྒེད་འོག་ནང་སྦེ་ཏེ་འཆར་གཞི་ནང་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཤུལ་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་ད་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་ད་ལས་ད་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ཅི་ནང་མི་ལེགས་བཟུམ་ཨིན་ལགས། ག་ཅི་ར་བཏབ་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་སྦྱར་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་ལུ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཅིག་ཨ་ནི་སོན་འོང་མེད་པར་ཨ་ནི་དེམ་སྦེ་ཡམ་ཤ་འདི་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚོང་པ་ཅིན་ཇ་འབད་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇོ་དང་ད་ཞིང་ཇོ་གཞན་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་ཟེ་མ་ནང་ཟེ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གི་ཨིན་ལགས། This traditional way of grinding corns has been passed on to many consecutive generations of his family. ཨེལ་ཇི་གྷན་ཊ་གསུམ་དེ་ཅིག་ཡ་ཤ་ཐབ་པ་ཅིན་ཡུལ་ཅིག་ལས་ལག་ཆུ་སྐྱེ་ཡི་ལ། ཨ་ནི་ཆུ་སྐྱེ་མ་པ་ལ་ཡ་ཧ་ཅང་བ་ལ། It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྟེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་དེ་ལཱ་ནི་འབད་བཏུབ་ཅིག་མེན་མས། ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལོ་གཅིག་ལས་འབད་བ་ཅིན་མ་ཁ་མནོ་བཏུབ་ཟེར་ལགས། ཏེ་ལོ་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མ་ཁ་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་དགོ་མི་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐབས་མིན་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་སྦེ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཉོ་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་དུག་ཅི་རེ་ཤི་ཅི་ཡི་ལགས། དུག་ཅི་ལ་ཟབ་ཏེ་གི་དེ་ར་འབད་རུང་ད་ཨ་ལུ་ཆོ་གུ་སེམས་པ་རེ་ཡི་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙོ་ཀི་བ་རེ་བཙོ་ས་མེད་ངུ་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་འདི། དམ་ཆོས་འདི་དང་ཅིག་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་འདི་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅིག་སྡོད་མ་བཏུབ། ཏེ་ཁྱིམ་གཅིག་ཡོད་དེ་ལས་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་འདི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོར་ནུ་ང་གཡུས་ཆུ་ཕར་ད་ཚུ་ལ་ཕར་སོང་སྟེ་འབད་རུང་ཁྲོམ་ཁ་ལ་ཕར་ཏེ་རེ་སོང་སྟེ་འབད་རུང་ལྷོད་ལྷོདཔ་སོང་པ་མ་ག། སྐྱེས་ས་ནཱ་སྦེ་སྦོམ་ས་ནཱ་སྦེ་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་ གནམ་གཤིས་གནས་སྟངས་དང་དེ་ར་ནཱ་ལས་ལོག་དགོ་པས་ལགས། གཞུང་གི་ཁེབས་ཅིག་སྦེ་ང་ལུ་གཞུང་ལས་མི་ཅིག་འོངམ་ང་ལུ་ཁེ་ཐུག་ལ་ཅིག་འཇུག་དེ་ལས་བཏབ་ཚུགས་པའི་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སྟོད་ལམ་འདི་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་ཅ་ག་བཙུགས་ཏེ་ད་ཏེ་ཁྲོམ་ཁ་ལུ་འབག་ལྟོ་ཐོབ་མི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་གཞིས་ཕར་ཞིག་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་ཅ་ག་ད་ག་ལམ་མ་ཐོབ། ད་ཅིག་འདི་ཏེ་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ལགས་ཐོན། ཏེ་བུ་ཚུ་ཨ་ནི་བུ་ཚུ་སྦོམ་འདི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཨིན་ལགས། ཁོ་གནས་ས་ཨིན་ལགས་ད་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཟེར་དེ་སྦེ་ར་ཅང་ཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་ཡུལ་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་ནི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མས་ལགས་ས་རུ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་ར་བཟའ་ནི་ག་ཅི་གུ་ཏེ་བཟུམ་འདི་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་རྐྱབ་མ་བཏུབ་སྟེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུ་སི་གི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་དོན་ལུ་ཨ་ནི་ཚོདམ་བཟོ་ནི་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཕྱི་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལགས། རང་འདི་གུ་ལཱ་འབད་དེ་ནང་ལས་ལྟོ་བཏུབ་ཟ། ཡོད་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་ཟ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཁྱེགས་རེ་འཐག་ཨ་ནི་བཟུམ་འདི་སྦེ་ལགས། རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབ་ཐོབ་པོ་འདི་ནི་མེད་ལགས། གཡུས་ཁ་འོང་ནི་གཡུས་ཁ་གི་ལཱ་ར་འབད། གླང་ད་ནི་ད་རེས་ཨ་ནི་ནཱ་ཕར་རྒྱལ་ས་བཙུགས་པ་ང་ལུ་གླང་རྨོ་དགོ་ལགས། གླང་ཨ་ལུ་ཚུ་རྨོ་བཅུག། ཏིང་ད་ལོག་དེ་ལས་ཨ་ནི་བྱ་ར་ལ་མི་འདི་བཏབ་ད་དེ་ཨ་ནི་ཏོག་སུ་གི་ཨ་ནི་ཧེག་དགོ་པས་ལགས། བོང་དོ་ཧེག་སྟེ་ཨ་ནི་ཙབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུད་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་ཤེས་ལགས། ད་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོ་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་འདི་ གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མོ་གོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་ཌོ་ལོ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མེན་ཅི་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་ག་ནི་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་ཐོག་བཙུགས་ནི་སྦེ་ལོ་རྒྱལ་ས་བཙུགས་ནི་སྦེ་ལོ་ཐག་རིང་ས་བདའ་སྡོད་དགོ་རེ་སྡོད་དགོ་པས། ཁྱིམ་སྒོ་བསྡམ་སྡོད་པར་བཀོ་བཞག་པས། བཙོང་ས་གི་ག་ར་ལམ་ཅིག་མེད་པ་ཨིན་ལགས། བུམ་པ་ཐོན་ཏེ་ང་བཅས་ར་སོ་ནམ་གྱི་ལཱ་འབད་ར་ང་ལཱ་འབད་སོང་ཅིག་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The Ministry of Infrastructure and Transport announces vacancies for the post of Project Manager, Project Technical Specialist, Monitoring and Evaluation Officer, and Knowledge Management and Communication Officer for the Project Management Unit of the ECRUL project. Interested candidates may submit their documents to the HR Division, MOIT, within 24th of February 2025. For details, please visit www.moit.gov.bt and their Facebook page. The Bhutan Telecom Limited invites e-tender from eligible firms for the supply, installation, and commissioning of solar panel. E-tender must be submitted online on 18th of March 2025 before 11 a.m. and it will be opened on the same day at 2 p.m. Hard copy EMD must be submitted to the nearest BTL office. For details, please visit www.tender.bt or email at manager.powerandinfra@bt.bt or call 17862317 or 17234592. The Department of Surface Transport, Regional Office in Sarpang informs the general public that the regional office will be carrying out the benching and widening work at Box Cut, and the road shall be opened and closed as per the following timetable. Therefore, all commuters are requested to kindly render cooperation to observe the following road closing and opening timing with effect from 19th of February till 31st of March 2025. The Competition and Consumer Affairs Authority has received reports for underweight LPG cylinders being distributed recently. To ensure you receive the correct weight and get value for your money, the CCAA urges all consumers to request that the cylinder be weighed at the time of exchange, whether from a store or when delivered to your home, and verify if the actual weight of the cylinder is equal to the weight labeled on the cylinder, and obtain an official receipt from the supplier at the store or the delivery agent if home delivered. If you suspect irregularities or receive underweight cylinders, report it immediately to the CCAA by calling 1214 or submitting a complaint at www.ccaa.gov.bt. Huge tire sale at Serkhyel Tyre. As the official distributor of CEAT tires in Bhutan, Serkhyel Tyre offers high-quality tires that can run up to 100,000 kilometers. CEAT tire is an internationally recognized brand manufactured by a Deming Grand award-winning company. We got tires for all vehicles at affordable rates. Enjoy a 2-year warranty with every purchase, free tire fitting service, and complimentary coffee while you wait. Serkhyel Tyre offers convenient delivery across Bhutan. If you're interested to start CEAT tire dealership, Serkhyel Tyre is here to provide technical support and unbeatable wholesale rates. Celebrate the birth anniversary of His Majesty the King and Losar with amazing discounts of 5 to 15% from February 19th to 27th. Visit us at Serkhyel Tyre, located near the Babesa Expressway, just 100 meters away from Simdar showroom on the lower lane. For more information and exciting promotions, follow us on Facebook, Instagram, and TikTok. The Dzongkhag Tshogdu Secretariat Mongar announces that the 7th Dzongkhag Tshogdu session of the 3rd local government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. མི་དབང་མངའ་བདག་གི་